ད་སྐྱེས་བུ་ཆུང་ངུ་འབྲིང་ཆེན་པོ་ཟེར། སྐྱེས་བུ་ཆུང་ངུ་གི་ཉམས་ལེན་འདི་གོང་ལུ་བཤད་ཚར་ཡི། ད་སྐྱེས་བུ་འབྲིང་གི་ཉམས་ལེན་འདི་ཆོས་ལམ་དུ་འགྲོ་བ་སྐྱེས་བུ་འབྲིང་གི་ཉམས་ལེན་ཟེར། ཆོས་ཟེར་མི་འདི་ང་བཅས་ར་འབད་བ་ཙམ་ཅིག་གིས་མི་བཏུབ། ཆོས་འདི་ཐར་པའི་གི་གོ་འཕང་ཐོབ་པའི་གི་ལམ་སྦེ་འགྱོ་བཏུབ་སྦེ་ཆོས་འདི་དེ་སྦེ་ཉམས་སུ་ལེན་དགོ། ད་ཨ་ནི་ཐར་པའི་གོ་འཕང་ཐོབ་པའི་གི་རྒྱུ་ལམ་སྦེ་ཉམས་སུ་ལེན་ཡར་སོང་པ་ཅིན་ཨ་ནི་ལུ་ཆོས་ལམ་དུ་འགྲོ་ཟེར་སླབ་ཨིན། ད་ཆོས་ལམ་དུ་འགྲོ་བ་འདི་སྐྱེས་བུ་འབྲིང་འདི་གི་ཉམས་ལེན་སྨོ། ད་སྐྱེས་བུ་འབྲིང་གི་ཉམས་ལེན་ནང་ལུ་ལྟ་བ་བདག་མེད་རྟོགས་པ་ཟེར་དེ་ཡང་གོང་ལུ་བསྟན་ཚར་ཡི། ད་སྒོམ་ནི་འདི་ག་ཅི་སྒོམ་ནི་ཟེར་ན་འཁོར་བའི་ཉེས་དམིགས་སྒོམ་དགོ་ཟེར་དེ་ཡང་གོང་ལུ་བཤད་ཚར་སྨོ། ད་ད་རིས་ནཱ་ལས་ཏེ་སྤྱོད་པ་ཉམས་ལེན་འདི་ཨིན། ད་སྐྱེས་བུ་འབྲིང་གི་སྤྱོད་པ་ཉམས་ལེན་འདི་སྤྱོད་པ་བསླབ་པ་གསུམ་ལ་ཞུགས་པ་ཟེར། ལམ་ལྷག་པའི་བསླབ་པ་གསུམ་ཟེར་སླབ་ཨིན། ལམ་ལྷག་པ་ཟེར་སླབ་དགོ་མི་འདི་ནང་པ་སངས་རྒྱས་ལས་གཞན་པའི་གི་ཆོས་འདི་ཚུ་ལས་ཁྱད་དུ་འཕགས། ནང་པ་སངས་རྒྱས་ལས་གཞན་པའི་གི་ལམ་འདི་ཚུ་ལས་ཁྱད་དུ་འཕགས། མཆོག་ཏུ་གྱུར། ལྷག་པར་གྱུར་པའི་དོན་གྱིས་ན་ཏེ་ལམ་ལྷག་པ་ཟེར་སླབ་ཨིན། ད་དེ་ལུ་ཉམས་ལེན་གསུམ་ཡོད། ད་ལྷག་པ་ཚུལ་ཁྲིམས་ཀྱི་བསླབ་པ། ལྷག་པ་ཏིང་ངེ་འཛིན་གྱི་བསླབ་པ། ལྷག་པ་ཤེས་རབ་ཀྱི་བསླབ་པ་ཟེར། ཚུལ་ཁྲིམས་ཀྱི་གཅིག། ཏིང་ངེ་འཛིན་གྱི་གཉིས། ཤེས་རབ་ཀྱི་གསུམ། ཨ་ནི་གསུམ་འདི་སྐྱེས་བུ་འབྲིང་ཅིག་ཨིན་པ་ཅིན་ཉམས་ལེན་ཨ་ནི་གསུམ་འབད་དགོ་ཟེར། ད་ང་བཅས་ར་སྐྱེས་བུ་འབྲིང་ཨིན་ཟེར་བ་ཙམ་ཅིག་གིས་མི་བཏུབ། ཐར་པའི་གི་ལམ་སྒྲུབ་པའི་གི་སྐྱེས་བུ་འབྲིང་ཅིག་ཨིན་དགོ་པ་ཅིན་ཨ་ནི་གསུམ་གྱི་ཉམས་ལེན་དང་ལྡན་དགོ་པས། ད་ཉམས་ལེན་དེ་གསུམ་གྱི་ནང་ལས་ད་རིས་ནཱ་ལུ་ལྷག་པ་ཚུལ་ཁྲིམས་ཀྱི་ཉམས་ལེན་བཤད་ནི། ད་ཚུལ་ཁྲིམས་ཟེར་མི་འདི་ཚུལ་ཁྲིམས་ཡན་ལག་དྲུག་ལྡན་ཟེར། ཡན་ལག་དྲུག་དང་ལྡན་པའི་གི་ཚུལ་ཁྲིམས་ཅིག་ཉམས་ལེན་འབད་དགོ་ཟེར། ད་ཡན་ལག་དྲུག་དང་ལྡན་པའི་གི་ཚུལ་ཁྲིམས་ཟེར་མི་འདི་ཡན་ལག་དང་པ་འདི་ང་བཅས་ར་སྡོམ་པ་ཚུལ་ཁྲིམས་འདི་ག་ཅི་གིས་ལེན་དགོཔ་ཟེར་བ་ཅིན་སྡོམ་པ་ཚུལ་ཁྲིམས་ལེན་དགོ་མི་འདི་ང་བཅས་འཁོར་བ་སྡུག་བསྔལ་གྱི་གནས་འདི་ནང་སྡུག་བསྔལ་གྱིས་བྲིད་ར་མ་ཚུགས་པར་སྡུག་བསྔལ་གྱིས་བཟོད་མ་ཚུགས་པར་འཁོར་བ་སྡུག་བསྔལ་གྱི་གནས་འདི་ལས་གྲོལ་དགོ་པས། ད་འཁོར་བ་སྡུག་བསྔལ་གྱི་གནས་ལས་གྲོལ་དགོཔ་འདྲཝ་ཅིག་འབད་བ་ཅིན་འཁོར་བ་སྡུག་བསྔལ་གྱི་གནས་ལས་གྲོལ་ནི་གི་ལམ་ཐབས་ལམ་ག་ར་གི་གཞི་རྩ་བཟུམ་འདི་སྡོམ་པ་ཚུལ་ཁྲིམས་འདི་ཨིན། དེ་འབད་ནི་འདི་གིས་དང་པ་ར་ཏེ་སྡོམ་པ་ཚུལ་ཁྲིམས་ཅིག་ཏེ་ཉམས་སུ་ལེན་དགོ་པས། ཨ་ནི་འབདཝ་ད་འཁོར་བ་ལས་ངེས་པར་འབྱུང་བའི་བསམ་པ་ཟེར། འཁོར་བ་སྡུག་བསྔལ་གྱི་གནས་འདི་ལུ་ངེས་འབྱུང་སྐྱོ་ཤས་ཚད་མེདཔ་ཅིག་སྐྱེས་ཞིནམ་ལས་ད་འཁོར་བ་སྡུག་བསྔལ་གྱི་གནས་འདི་ལས་ཐོན་དགོ་པས། དེའི་དོན་ལུ་དམ་པའི་ཆོས་འདུལ་བ་ལུ་ཞུགས་ནི་ཨིན་ཟེར། དམ་པའི་ཆོས་འདུལ་བ་ཉམས་སུ་ལེན་ནི་ཨིན་ཟེར། ཏེ་ཀུན་སློང་དམ་པའི་ཆོས་འདུལ་བ་ལུ་ཞུགས་པའི་གི་བསམ་པ་སེམས་བསྐྱེད་ཅིག་དགོ། ངེས་འབྱུང་གི་སྐྱོ་ཤས་ཀྱིས་ཀུན་ནས་བསླངས་ཏེ་སྦེ་དམ་པའི་ཆོས་འདུལ་བ་ལུ་ཞུགས་ནི་སྨོ་དང་པ་འདི། ད་ཡན་ལག་གཉིས་པ་འདི་ཚུལ་ཁྲིམས་ཀྱི་སྡོམ་པས་བསྡམས་པ་ཟེར། ད་ཚུལ་ཁྲིམས་ཀྱི་སྡོམ་པ་འདི་ལུ་ཏེ་སོ་ཐར་རིགས་བདུན་ཟེར་སོ་ཐར་རིགས་བརྒྱད་ཟེར་ཏེ་ཡོད། ཏེ་རབ་ཏུ་བྱུང་བ་གི་ཏེ་དགེ་སློང་དགེ་ཚུལ་གྱི་སྡོམ་པ་ཟེར་ཏེ་དེ་ར་ཡོད། འཇིག་རྟེན་ཁྱིམ་པ་འདི་ཚུ་ལུ་འཇིག་རྟེན་ཁྱིམ་པའི་གི་སྡོམ་པ་ཟེར་སོ་སོ་སྦེ་ཡོད་པས། ཏེ་ད་ལྟོ་རབ་བྱུང་གི་སྡོམ་པ་འདི་ཕར་བཞག། ང་བཅས་གཙོ་བོ་འཇིག་རྟེན་ཁྱིམ་པའི་གི་ཏེ་སྡོམ་པ། འཇིག་རྟེན་ཁྱིམ་པ་འདི་ཚུ་གིས་ཉམས་སུ་ལེན་ནི་གི་སྡོམ་པ་འདི་གཙོ་བོ་བཏོན་ཏེ་སྦེ་བཤད་འགྱོ་ནི། ད་ཨ་ནི་འཇིག་རྟེན་ཁྱིམ་པའི་གི་ཉམས་སུ་ལེན་ནི་གི་སྡོམ་པ་ཚུལ་ཁྲིམས་འདི་ལུ་དགེ་བསྙེན་གྱི་སྡོམ་པ་ཟེར་མི་ཅིག་དང་ཏེ་བསྙེན་གནས་ཀྱི་སྡོམ་པ་ཟེར་གཉིས་ཡོད་པས། ད་དང་པ་ར་ང་བཅས་ཀྱིས་ཏེ་འཁོར་བ་ལས་གྲོལ་ནི་གི་དོན་དག་ལས་སྡོམ་པ་ཚུལ་ཁྲིམས་ཅིག་ལེནམ་ད་ལུ་སྡོམ་པ་ཚུལ་ཁྲིམས་ཟེར་མི་ཅིག་ཨིན་ཅི་མིན་ཅི་ཏེ་དགེ་སློང་ཨ་ནེམ་སྒོམ་ཆེན་འདི་ཚུ་གིས་ལེན་ནི་འདྲས་མནོ་བ་ཅིན་མེན། སྔོན་རྒྱ་གར་ནང་ལུ་སངས་རྒྱས་ཞལ་བཞུགས་པའི་སྒང་ལས་ར་འཇིག་རྟེན་ཁྱིམ་པ་འདི་ཚུ་གིས་རུང་ཏེ་འཇིག་རྟེན་ཁྱིམ་པའི་གི་སྡོམ་པ་སྲུང་སྟེ་སྦེ་འཁོར་བ་ལས་གྲོལ་མི་ལེ་ཤ་ཅིག་ཡོད། ཨ་ནི་འབདཝ་ད་ང་བཅས་འཇིག་རྟེན་ཁྱིམ་པ་འདི་ཚུ་གིས་འཇིག་རྟེན་ཁྱིམ་པའི་གི་སྡོམ་པ་ཉམས་སུ་ལེན་དགོ་ཟེར། ད་འཇིག་རྟེན་ཁྱིམ་པའི་གི་སྡོམ་པ་དགེ་བསྙེན་གྱི་སྡོམ་པ་བཟུམ་ཅིག་ཞུ་བ་ཅིན་ཏེ་ཕོ་ཨིན་པ་ཅིན་དགེ་བསྙེན་ཕ་ཡི་སྡོམ་པ། མོ་ཨིན་པ་ཅིན་དགེ་བསྙེན་མ་ཡི་སྡོམ་པ་ཟེར། དང་པ་ར་ སྡོམ་པ་ཚུལ་ཁྲིམས་གཙང་ཏོག་ཏོ་སྦེ་ཡོད་པའི་གི་བླ་མ་མཁན་པོ་ཅིག་གི་སྐུ་མདུན་བཅར་ཞིནམ་ལས་ཏེ་དགེ་བསྙེན་གྱི་སྡོམ་པ་ཅིག་ཞུ་གནང་ཟེར་གསོལཝ་བཏབ་དགོ། དེ་ལས་བླ་མ་དེ་གིས་ང་བཅས་ར་ལུ་དགེ་བསྙེན་གྱི་སྡོམ་པ་འདི་གནང་ཚར་ཞིནམ་ལས་ཏེ་དགེ་བསྙེན་གྱི་སྡོམ་པ་འདི་ནང་ལུ་བསྲུང་བྱ་ལྔ་ཨིན། ཨ་ནི་བསྲུང་བྱ་ལྔ་འདི་ཏེ་ང་བཅས་ར་གིས་དམ་དམ་སྦེ་ཏེ་དེ་ལས་བསྲུང་དགོཔ་འདི་ཁག་ཆེ་དྲགས་ཨིན། ད་ཨ་ནི་དགེ་བསྙེན་གྱི་སྡོམ་པ་འདི་དུས་ཡུན་བཟུམ་ཅིག་འབད་ས་ཅིག་རུང་ད་རིས་དགེ་བསྙེན་གྱི་སྡོམ་པ་ཞུ་བ་ཅིན་ད་རིས་ལས་འགོ་བཙུགས་ཏེ་སྦེ་མ་ཤི་ཚུན་ཚོད་ཀྱི་ནང་འཁོད་ལུ་ཏེ་བསྲུང་བྱ་ལྔ་པོ་འདི་བསྲུང་དགོཔ་ཨིན། ཏེ་ཨ་ནི་དགེ་བསྙེན་གྱི་སྡོམ་པ་འདི་མི་ཚེ་གཅིག་གི་སྡོམ་པ་ཨིན། དུས་ཡུན་མི་ཚེ་གཅིག་འདི་འོང་། ད་བསྲུང་བྱ་ལྔ་པོ་འདི་ག་ཅི་བསྲུང་དགོཔ་ཨིན་ན་ཟེར་བ་ཅིན་ཏེ་སེམས་ཅན་གྱི་སྲོག་གཅོད་སྤང་ནི་འདི་གིས་གཅིག། ཏེ་མ་བྱིན་པ་ལེན་པ་ཟེར་སླབ་འོང་། རོགས་ཀྱིས་མ་བྱིན་པ་ང་བཅས་ར་གིས་རྐུ་ནི་འདི་ཏེ་ཨརཝ་རྐུ་ནི་འདི་གིས་གཉིས། དེ་ལས་རྫུན་སྨྲ་བ་ཟེར་སླབ་ཨིན། ཤོབ་རྐྱབ་ནི་འདི་གིས་གསུམ། ཏེ་ཤོབ་འདི་ལུ་ཡང་ང་བཅས་ར་ཨ་ནི་སྦེ་ཏེ་རྒྱུ་འགྲོ་གི་དོན་ལུ་རྩེདམོ་གི་དོན་ལུ་ཏེ་ཤོབ་དཀརཔོ་ཟེར་སླབ་ནི་ཡོད་སྨོ། ཨ་ནི་བཟུམ་འདི་འདི་ཕྲ་ལ་ཕྲན་ཚེགས་ག་དེ་སྦེ་རྐྱབ་རུང་གཙོ་བོ་ར་ང་བཅས་འཇིག་རྟེན་པའི་གི་ཁ་ནང་འབད་རུང་ཤོབ་གནགཔོ་ཟེར་སླབ་ནི་ཡོད། གནམ་མེད་ས་མེད་གཞན་ལུ་མགུ་སྐོར་དང་གཡོ་སྒྱུ་གི་སྒོ་ལས་དེ་ལས་རྒྱུ་སྟོབས་སྦོམ་སྦེ་ཏེ་རང་ལུ་ཐོབ་ནི་གི་དོན་ལུ་འབད་ཞིནམ་ལས་ཤོབ་སྦོམ་རྐྱབ་ནི་ཅིག་ཡོད་པས་ད། ལྷ་མ་མཐོང་པ་མཐོང་ཅི། འདྲེ་མ་མཐོང་པ་མཐོང་ཅི། རང་ལུ་ཉམས་དང་རྟོགས་པ་མེད་པ་ལུ་ཡོད་ཟེར་ཨ་ནི་བཟུམ་མའི་གི་ཤོབ་འདི་རྐྱབ་པ་ཅིན་མི་ཆོས་བླ་མའི་རྫུན་ཟེར་ཨ་ནི་བཟུམ་མའི་གི་ཤོབ་འདི་རྐྱབ་མ་བཏུབ་པས། དེ་ལས་འདོད་ལོག་སྤངམ་ཟེར་ཡོད། ཏེ་དགེ་བསྙེན་གྱི་སྡོམ་པ་འདི་ཏེ་འཇིག་རྟེན་ཁྱིམ་པའི་གི་སྡོམ་པ་འབད་ནི་འདི་གིས་འདོད་སྤྱོད་སྤངམ་ཟེརཝ་ད་ལུ་ཕོ་མོ་གི་འབྲེལ་བ་མ་པ་ལས་འཐབ་མ་ཆོགཔ་སྦེ་དེ་སྦེ་མེན། ཏེ་འདོད་པ་ག་ཅི་སྤྱོད་ཆོགཔ་ཨིན་ན་ག་ཅི་སྤྱོད་མ་ཆོག་ག་ཟེར་ཨ་ནེམ་ཅིག་ཁྱད་པར་ཡོད་པས། རང་གི་གཉེན་རྐྱབ་ཚར་བའི་གི་ཕོ་འབད་བ་ཅིན་རང་གི་གཉེན་རྐྱབ་ཚར་བའི་གི་མོ། མོ་འབད་བ་ཅིན་རང་གི་གཉེན་རྐྱབ་ཚར་བའི་གི་ཕོ། ཨ་ནི་དང་གཅིག་ཁར་ལུ་འདོད་སྤྱོད་འབད་བཏུབ་མ་གཏོགས་གཅིག་པོ་ལུ་དེ་ལས་གཞན་པ་རོགས་གཞན་གྱི་རྨགཔ་རྐུ་ནི། རོགས་གཞན་གྱི་གཉེནམ་རྐུ་ནི། ཏེ་ཨ་ནི་རོགས་གཞན་གྱི་གཉེན་རྐྱབ་ཚར་བའི་གི་ཏེ་ཕོ་རྒས་ཨམ་སྲུ་ལུ་འདོད་སྤྱོད་མི་བཏུབ་ཟེར། འདོད་སྤྱོད་ཨ་ནི་སྤང་དགོ། གཙོ་བོ་འདི་ར་ཨ་ནི་ཨིན་ད། རང་དང་རང་གི་གཉེན་འབྲེལ་འབད་ཚར་བའི་འདི་ལུ་འདོད་པ་སྤྱོད་ཆོག། གཞན་ལུ་འདོད་པ་སྤྱོད་མི་ཆོག་ཟེར། ད་དེ་ལས་འདོད་པ་སྤྱོད་པའི་གི་སྐབས་ནང་ལུ་དེ་ལས་ཡན་ལག་ཁ་ཤས་ཅིག་ཡོད་པས་ད། དེ་ག་ཅི་སྨོ་ཟེར་བ་ཅིན་ད་རང་གི་གཉེན་འབྲེལ་འབད་ཚར་བའི་གི་ཏེ་འདོད་པ་འདི་སྤྱོད་པའི་སྐབས་སུ་ལུ་དུས་བཟང་འདི་གི་སྐབས་ནང་ལུས་བསྲུང་དགོ་ཟེར་གཅིག། དེ་ལས་ད་རང་གི་གཉེན་འབྲེལ་འབདཝ་ད་ལུ་ཏེ་ཕ་མ་སྤུན་ཆ་གི་གཉེན་ཉེ་འབྲེལ་མི་བཏུབ་ཟེར། ཉེ་བ་བདུན་ཚུན་ཚོད་ཟེར་སླབ་ནི་ཡོད་པས། ང་བཅས་ར་ཕརསཊ་ཀ་ཟིན་སེ་ཀེནཌ་ཀ་ཟིན་ཟེར་ཚུ་ནང་གི་བདུན་ཚུན་ཚོད་ཀྱི་ནང་འཁོད་འདི་ལུ་ཏེ་གཉེན་འབྲེལ་འབད་མི་བཏུབ་ཟེར། ད་དེ་ལས་ཏེ་ད་ཡན་ལག་མ་ཡིན་པ་ཟེར་ཅིག་སླབ་ནི་ཡོད། ཨ་ནི་ཏེ་ད་རེས་ནངས་པ་ཕྱིའི་རྒྱལ་ཁབ་ཚུ་ནང་ལས་དར་ཏེ་འོང་མི་ང་བཅས་ར་གི་ཚུལ་མིན་གྱི་འདོད་སྤྱོད་ལེ་ཤ་འདུག་པ། ཏེ་ཨིན་མས་གོ། དཔེ་བཞག་པ་ཅིན་ཟས་ཟ་བའི་གི་ཁ་ནང་ལས་ཕར་འདོད་སྤྱོད་མི་བཏུབ་ཟེར། དེ་ལས་ད་བཤང་གཅི་དོར་ཏེ་ཆབ་གསང་དོར་བའི་གི་ཏེ་བཤང་ལམ་ནང་ལས་འདོད་སྤྱོད་མི་བཏུབ་ཟེར། ཨ་ནི་ཚུ་ཏེ་ཡན་ལག་མ་ཡིན་པའི་གི་འདོད་སྤྱོད་ཨིན། ཨ་ནི་ཚུ་ཡང་སྤང་དགོ་དོ་ཡོད་པས་ད། ད་ཨ་ནི་འབདཝ་ད་གཙོ་བོ་ཏེ་དགེ་བསྙེན་གྱི་སྡོམ་པའི་སྐབས་ནང་ལུ་རང་གི་གཉེན་ཉེ་འབྲེལ་གྱི་འདོད་སྤྱོད་འདི་བཏུབ། དེ་འབདཝ་ད་དུས་བཟང་གི་སྐབས་ནང་ལུས་བསྲུང་དགོ། ཡན་ལག་མ་ཡིན་པ་ཚུ་ནང་ལུ་འདོད་སྤྱོད་འབད་ནི་མི་འོང་། ཏེ་ཚུལ་མ་ཡིན་པའི་གི་ཏེ་གྱངས་ཁ་མ་ཆོད་པའི་གི་འདོད་སྤྱོད་འདི་ཚུ་ཡང་འབད་ནི་མི་འོང་། ཏེ་རང་གི་གཉེན་འབྲེལ་གྱི་འདོད་སྤྱོད་འདི་ཁྱད་མེད་ཟེར། ད་ཨ་ནི་གི་སྟེང་ལུ་དེ་ལས་ཆང་སྤང་དགོ་ཟེར། ཨ་ནི་སྤང་བྱ་ལྔ་ཨིན་ད། སེམས་ཅན་གྱི་སྲོག་གཅོད་འདི་གིས་གཅིག། མ་བྱིན་པ་ལེན་པ་ཨརཝ་རྐུ་ནི་འདི་གིས་གཉིས། རྫུན་སྨྲ་བ་ཤོབ་རྐྱབ་ནི་འདི་གིས་གསུམ། ཏེ་འདོད་ལོག་སྤྱོད་ནི་འདི་གིས་བཞི། ཆང་འདི་གིས་ལྔ། ཨ་ནི་ལྔ་པོ་འདི་བསྲུང་། ཨ་ནི་ལྔ་པོ་འདི་སྤང་སྟེ་ཏེ་སྡོད་པ་ཅིན་ཏེ་དགེ་བསྙེན་ཕ་དང་མ་ཡི་སྡོམ་པ་རྣམ་པར་དག་པ་ཅིག་ཏེ་ང་བཅས་ར་ལུ་ཏེ་ཐོབ་སྟེ་སྦེ་སྡོད་འོང་ཟེར། ད་ག་དེམ་ཅིག་སྦེ་ང་བཅས་འཇིག་རྟེན་ཁྱིམ་པ་ཏེ་དགེ་བསྙེན་གྱི་སྡོམ་པ་བཟུམ་ཅིག་བསྲུང་མ་བསྲུང་མི་གི་དབང་དུ་ཅིག་བཏང་སྟེ་འབད་རུང་ཏེ་ད་ཚེ་ཕྱི་མ་མི་ལུས་ཅིག་ཐོབ་ནི་གི་དོན་ལུ་སྡོམ་པ་ཅིག་དགོ་ར་དགོ་པས། ད་ཨ་ནི་འབད་ནི་འདི་གིས་ད་སྡོམ་པ་དགེ་བསྙེན་གྱི་སྡོམ་པ་ཡང་བསྲུང་མི་ཚུགས་པས། ད་དེ་ལས་འཇམ་ཏོང་ཏོ་གི་སྡོམ་པ་ཅིག་ག་ཅི་ཡོདཔ་ཟེར་བ་ཅིན་ཏེ་བསྙེན་གནས་ཀྱི་སྡོམ་པ་ཟེར། ཏེ་བསྙེན་གནས་ཡན་ལག་བརྒྱད་ཟེར། ཏེ་གསོ་སྦྱོང་གི་ ལུ་གནས་མི་འདི་ཨིན། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ར་དུས་བཟང་གི་སྐབས་ནང་ཡང་ན་ཚེས་བརྒྱད་ཚེས་བཅུ་ཐམ་15་གནམ་གང་ཨ་ནི་ཚུ་གི་སྐབས་སུ་ལུ་ཏེ་སྡོམ་པ་གསོ་སྦྱོང་ལུ་གནས་ནི་ཅིག་ཡོད་པས། ཏེ་ཨ་ནི་བསྙེན་གནས་ཀྱི་སྡོམ་པ་ཟེར་སླབ་ཨིན། ཏེ་ཨ་ནི་ད་ད་རིས་དྲོ་པ་བཟུམ་ཅིག་ཁར་ལུ་བསྙེན་གནས་ཀྱི་སྡོམ་པ་འདི་ཞུ་སྦེ་སྦེ་གསོ་སྦྱོང་ལུ་གནས་པ་ཅིན་ཏེ་ཉིན་ཞག་ཕྲུགས་གཅིག་ཟེར་ཏེ་སྡོམ་པ་འདི་གི་དུས་ཡུན་འདི་ད་རིས་དྲོ་པ་ལས་ནངས་པ་དྲོ་པ་ཚུན་ཚོད་སྡོམ་པ་འདི་ང་བཅས་ར་གི་རྒྱུད་ལུ་ཡོད་པས། ད་ཨ་ནི་གི་ནང་འཁོད་ནང་ལུ་ཉིན་ཞག་ཕྲུགས་གཅིག་ཉིནམ་གཅིག་དང་ནུབམོ་གཅིག་ཏེ་སྡོམ་པ་སྲུང་དགོ་ཟེར། ཏེ་བསྲུང་བྱ་འདི་ག་དེ་ཅིག་སྲུང་དགོཔ་ཟེར་བ་ཅིན་ཏེ་བསྙེན་གནས་ཀྱི་སྡོམ་པ་འདི་ནང་ལུ་བསྲུང་བྱ་འདི་བརྒྱད་ཨིན། ད་ཟེར་བསྲུང་བྱ་བརྒྱད་འདི་སེམས་ཅན་གྱི་སྲོག་གཅོད་སྤང་ནི་འདི་གིས་གཅིག། ཏེ་ཨརཝ་རྐུ་ནི་སྤང་ནི་འདི་གིས་གཉིས། ཤོབ་རྐྱབ་ནི་སྤང་ནི་འདི་གིས་གསུམ། དེ་གུ་ལུ་ཏེ་འཁྲིག་པ་སྤྱོད་ནི་འདི་ཏེ་བསྙེན་གནས་ཀྱི་སྡོམ་པའི་སྐབས་སུ་ལུ་ཉིན་ཞག་ཕྲུགས་གཅིག་ལས་བརྒལ་སོང་མ་དགོ་ནི་འདི་གིས་ཉིནམ་གཅིག་དང་ནུབ་གཅིག་ལས་བརྒལ་སོང་མ་དགོ་ནི་འདི་གིས་ཕོ་མོ་གི་འདོད་སྤྱོད་འདི་མ་པ་ལས་ར་མ་བཏུབ་པས། དེའི་སྐབས་སུ་ལུ་བསྙེན་གནས་ཀྱི་སྡོམ་པའི་སྐབས་ནང་ལུ་ཕོ་མོ་གི་འདོད་སྤྱོད་གཉེན་རྐྱབ་རྐྱབ་ཨིན་དགོ་རུང་ཨིན་མེན་དགོ་རུང་མེན། མ་པ་ལས་ར་ཕོ་མོ་གི་འདོད་སྤྱོད་འདི་སྤང་དགོ་ཟེར། ཏེ་བཞི། ད་ཨ་ནི་གི་སྟེང་ལུ་ཆང་བསྐྱལ་ལྔ། ཏེ་བསྙེན་གནས་ཀྱི་སྡོམ་པའི་སྐབས་ནང་ལུ་དུས་མིན་གྱི་ཁ་ཟས་ཟེར་དྲོ་པ་དང་ཉི་མ་བཞེས་སྒོ་ཟ་ཆོག། ཕྱི་རུ་བཞེས་སྒོ་ཟ་མ་ཆོག་པས། ད་ཨ་ནི་ཕྱི་རུ་གི་བཞེས་སྒོ་འདི་སྤང་དགོ་ཟེར། དེ་ལས་ཁྲི་སྟན་ཆེ་མཐོ་ཟེར་རང་གི་ཁྲུ་གང་ལས་ལྷག་པའི་གི་བ་ལང་འདི་ཚུ་གུ་འཛེགས་ཏེ་སྦེ་ཞག་ཉལ་ནི་མི་འོང་ཟེར། ཏེ་དེ་གིས་བདུན། ཏེ་བརྒྱད་ཟེརཝ་ད་ཏེ་གར་དང་ཕྲེང་བ་ཟེར་སླབ་ཨིན། ཏེ་གླུ་འཐེན་གར་བསྒྱུར་སྦེ་འབད་ནི་གི་ཏེ་དེ་ལས་ཞབས་ཁྲ་གི་རིགས་འདི་ཚུ་སྤང་དགོ། དེ་ལས་རྒྱན་ཆ་གི་རིགས་འདི་ཚུ་སྤང་དགོ་ཟེར། ད་ཨ་ནཱ་གར་དང་རྒྱན་ཆ་གི་ཏེ་གླུ་གར་དང་རྒྱན་ཆ་གི་རིགས་སྤང་ནི་འདི་གིས་བརྒྱད་ཟེར། ཏེ་ཨ་ནི་བསྲུང་བྱ་བརྒྱད་སྲུང་སྦེ་སྦེ་ཏེ་བསྙེན་གནས་ཀྱི་སྡོམ་པ་ལུ་ཏེ་ཉིན་ཞག་ཕྲུགས་གཅིག་བསྙེན་གནས་ཀྱི་སྡོམ་པ་སྲུང་། ཏེ་ཨ་ནི་གིས་ཚེ་ཕྱི་མ་མི་ལུས་ཅིག་ཐོབ་ཚུགས་དོ་ཡོད་པས། ཏེ་ཨ་ནེམ་ཅིག་ཨིན་རུང་སྲུང་དགོ་ཟེར། ཏེ་སེམས་བསྙེན་གནས་ཀྱི་སྡོམ་པ་འདི་ཏེ་ཡང་ན་བླམ་ཅིག་གི་སྐུ་མདུན་ལས་ཞུ་དགོ། ཡང་ན་རང་གི་རྟེན་ཅིག་གི་སྐུ་མདུན་ལས་སྦེ་བརྒྱུད་དེ་ཅིག་སྦེ་འབད་ཞིནམ་ཏེ་ཞུ་སྟེ་བཏུབ། ཏེ་ཨ་ནི་བསྲུང་བྱ་འདི་བརྒྱད། སེམས་ཅན་གྱི་སྲོག་གཅོད། ཨརཝ་རྐུ་ནི། ཤོབ་རྐྱབ་ནི། འདོད་སྤྱོད་སྤང་ནི། ཆང་། དེ་ལས་ཕྱི་རུ་གི་བཞེས་སྒོ། དེ་ལས་ཁྲི་ཆེ་བ་ཆེ་མཐོ། ཏེ་ཁྲི་སྟན་ཆེ་མཐོ་ཟེར་ཁྲུ་གང་ལས་ལྷག་པའི་ཁྲི། ཏེ་གླུ་གར་དང་རྒྱན་ཆ་གི་རིགས་འདི་ཚུ་ཏེ་དེ་ལས་སྤང་སྦེ་སྦེ་ཏེ་ཨ་ནི་བསྲུང་བྱ་བརྒྱད་གསུམ་ནང་ལུ་ཏེ་བསྙེན་གནས་ཀྱི་སྡོམ་པ་ལུ་གནས་པ་ཟེར། ཏེ་ཚུལ་ཁྲིམས་ཀྱི་སྡོམ་པས་བསྡམས་པ་ཟེར། སྡོམ་པ་ཚུལ་ཁྲིམས་ཏེ་དགེ་བསྙེན་གྱི་སྡོམ་པ་འབད་རུང་བསྙེན་གནས་ཀྱི་སྡོམ་པ་འབད་རུང་འཇིག་རྟེན་ཁྱིམ་པ་འབད་བ་ཅིན་ཨ་ནི་གཉིས་གང་ཡང་རུང་བ་ཅིག་གི་ཐོག་ལུ་གནས་དགོ། ད་གསུམ་པ་དབང་པོའི་སྡོམ་པ་ཟེར་སླབ་ཨིན། ད་དབང་པོའི་སྡོམ་པ་ཟེར་སྡོམ་པ་ཚུལ་ཁྲིམས་དགེ་བསྙེན་གྱི་སྡོམ་པ་ཨིན་རུང་འདྲ་བསྙེན་གནས་ཀྱི་སྡོམ་པ་ཨིན་རུང་འདྲ། སྡོམ་པ་དེ་ལེན་ཚར་ཞིནམ་ལས་ནམ་ར་འབད་རུང་ང་བཅས་དྲན་ཤེས་ཀྱི་ཐོག་ལུ་སྡོད་དགོ་པས། ད་དྲན་ཤེས་ཀྱི་སྒོ་ལས་སྦེ་ང་ལུ་སྡོམ་པ་ཅིག་ཡོད། ངེ་གི་བསྲུང་བྱ་འདི་དགེ་བསྙེན་འབད་བ་ཅིན་ལྔ་ཨིན། བསྙེན་གནས་འབད་བ་ཅིན་བརྒྱད་ཨིན། ཨ་ནི་ངེ་གི་བསྲུང་བྱ་བརྒྱད་འདི་ལས་མ་འགལཝ་ཅིག་ང་འབད་དགོ་ཟེར་རང་གི་དྲན་ཤེས་ཀྱི་སྒོ་ལས་སྦེ་ཏེ་སྲུང་དགོ་ཟེར། ཏེ་དྲན་པ་གིས་འབད་ཞིནམ་ཡང་ནས་ཡང་དུ་རང་གི་སྡོམ་པ་འདི་ལུ་སྐྱོན་ཞུགས་ག་མ་ཞུགས། ཏེ་ཉེས་པ་ཕྲ་ལ་ཕྲན་ཚེགས་ཆུང་ཀུ་རེ་ཐོན་པ་ཅིན་དེ་ཚུ་ཏེ་བཤགས་སྡོམ་འབད། ཏེ་བཤགས་སྡོམ་འབད་འབད་ཏེ་འབད་དགོ་པས། ད་ཨ་ནི་དྲན་ཤེས་ཀྱིས་རང་གི་སེམས་སྲུང་དགོ། ཨ་ནི་ལུ་དབང་པོའི་སྡོམ་པ་ཟེར་སླབ། ད་སྡོམ་པ་ལུ་གནས་པའི་གི་གང་ཟག་འདི་གིས་ཏེ་ཟས་ཀྱི་ཚོད་རིག་དགོ་ཟེར་བཞི་པ་འདི། ད་ཟས་ཀྱི་ཚོད་རིག་ཟེར་མི་འདི་སྡོམ་པ་ལུ་གནས་པའི་གང་ཟག་འདི་གིས་བཞེས་སྒོ་ཅིག་ཟ་སྟེ་འབད་ས་ཅིག་རུང་ཏེ་ང་བཅས་ར་བསམ་པ་ངན་པ་ཏེ་བཟོ་ཐོན་ནི་གི་དོན་ལུ་ཤ་ཉམས་རྒྱས་ནི་གི་དོན་ལུ་ཟེར་ཨ་ནི་བཟུམ་མའི་གི་མནོ་བསམ་བཏང་སྟེ་སྦེ་ཟ་ནི་མེན། མ་གཞི་ན་ཏེ་དམ་པའི་ཆོས་སྒྲུབ་པའི་གི་ལུས་རྟེན་འདི་ཏེ་མ་ཤི་བར་འཚོ་ཚུགསཔ་ཅིག་གི་དོན་ལུ་ཟེར་མནོ་བསམ་བཏང་སྟེ་སྦེ་བསམ་པ་ཨ་ནེམ་ཅིག་གི་སྒོ་ལས་སྦེ་ཏེ་གཞན་ལུ་ཕན་བཏགས་ནི་གི་དོན་ལུ་ཟེར་བསམ་པ་བཟང་པོ་ཅིག་གི་སྒོ་ལས་བཞེས་སྒོ་འདི་ཟ་དགོ། བཞེས་སྒོ་ཟ་བའི་སྐབས་སུ་ལུ་བཞེས་སྒོ་འདི་ཏེ་ཉུང་མ་དྲགས་དྲགས་མ་ཐལ་སྦེ་ཏེ་ཚོད་དང་ལྡན་ཏོག་ཏོ་ཅིག་སྦེ་ཏེ་དེ་ལས་ཟ་དགོ། ཏེ་ཨ་ནི་ལུ་ཟས་ཀྱི་ཚོད་རིག་ཟེར་སླབ་ཨིན། དེ་ལས་སྡོམ་པ་དང་ལྡན་པའི་གི་གང་ཟག་འདི་གིས་ཏེ་ནམ་གྱི་ཆ་སྟོད་ཆ་སྨད་ལུ་མི་ཉལ་བར་བརྩོན་ཟེར། ཏེ་ད་ཉིན་མ་འདི་ཏེ་དམ་པའི་ཆོས་དང་གཞན་ལུ་ཕན་བཏགས་ནི་ལུ་བརྩོན་དགོ། ལུས་ཏེ་ནམ་གྱི་ཆ་སྟོད་ཆ་སྨད་ཟེར་མི་འདི་དྲོ་པ་ཕྱི་རུ་ཨིན། ད་ཏེ་དྲོ་པ་འབད་ས་ཅིག་རུང་ཧ་སུ་ཅིག་སྦེ་ལོང་། ཕྱི་རུ་འབད་ས་ཅིག་རུང་ཕྱི་སུ་ཅིག་སྦེ་ཉལ་སྦེ་སྦེ་ཏེ་ཨ་ནི་དྲོ་པ་ཕྱི་རུ་ནང་ཡང་དུས་ཚོད་བཏོན་ཏེ་སྦེ་ཏེ་དམ་པའི་ཆོས་ཏེ་ ཏེ་ཐོས་ཟེར་གཞན་ལས་ཆོས་ཉན་ནི། བསམ་ཟེར་རང་གིས་སྦེ་ཏེ་བསམ་བྱུང་གི་ཤེས་རབ་ཀྱིས་བརྟག་ཞིབ་དཔྱད་དེ་སྦེ་ཏེ་དེ་ལས་ཆོས་འདི་ལུ་ཞིབ་འཚོལ་འབད་ནི། ཏེ་དེ་ལས་སྒོམ་ཟེར་ཏེ་སྒོམ་ཉམས་ལེན་འབད་ནི། ད་ཨ་ནི་ཐོས་བསམ་སྒོམ་གསུམ་གྱི་ལམ་འདི་ལུ་གཙོ་བོ་བཏོན་ཏེ་སྦེ་བརྩོན་པ་བསྐྱེད་དེ་སྦེ་ཏེ་དེ་ལས་ཆོས་སྒྲུབ་དགོ་ཟེར། དེ་ལས་སྡོམ་པ་ཚུལ་ཁྲིམས་ལུ་གནས་པའི་གི་གང་ཟག་འདི་གིས་ད་བདུན་པ་འདི་ཤེས་བཞིན་དུ་སྤྱོད་པ་ཟེར་སླབ་ཨིན། ཤེས་བཞིན་དུ་སྤྱོད་ཟེར་མི་འདི་སྡོམ་པ་དང་ལྡན་པའི་གང་ཟག་འདི་གིས་ནམ་ར་འབད་རུང་དྲན་ཤེས་ཀྱི་སྒོ་ལས་བརྟག་ཞིབ་དཔྱད་དགོ་པས། ད་ང་བཅས་ར་གིས་ལཱ་འབད་མི་འདི་ལུས་ངག་ཡིད་ཟེར་གསུམ་ཡོད་པས། ང་བཅས་ཀྱི་ལུས་འདི་གིས་ལཱ་ཅིག་འབད་བའི་སྐབས་སུ་ལུ་ཡང་གཞན་ལུ་གནོད་པ་ཅིག་འབད་ཡི་ག་གཞན་ལུ་ཕན་པ་ཅིག་འབདཝ་ཨིན་ན་ཟེར། ཁ་འདི་གིས་བློ་ཅིག་སླབ་ན་ལུ་གཞན་ལུ་ཕན་ཅིག་སླབ་དོ་ག་གཞན་ལུ་གནོད་པ་ཅིག་སླབ་དོ་ག་ཟེར། སེམས་འདི་གིས་མནོ་བསམ་ཅིག་བཏངམ་ན་ལུ་གཞན་ལུ་ཕན་ཅིག་མནོ་བསམ་བཏང་དོ་ག་གཞན་ལུ་གནོད་པ་ཅིག་ཏེ་མནོ་བསམ་བཏངམ་ཨིན་ན་ཟེར། ཏེ་ཨ་ནི་སྦེ་ང་བཅས་ར་གི་ལུས་ངག་ཡིད་གསུམ་གྱི་བྱ་སྤྱོད་འདི་ལུ་ཏེ་ལཱ་འདི་འགོ་མ་བཙུགས་པའི་ཧེ་མ་ལས་རྟོག་དཔྱོད་འབད་དགོ་ཟེར། ཨ་ནི་བཟུམ་མའི་གི་བརྟག་དཔྱད་འབད་ཞིནམ་ལས་ཏེ་དེ་ལས་གཞན་ལུ་གནོད་པ་ཅིག་ཨིན་པ་ཅིན་ཏེ་ལུས་ཀྱིས་ལཱ་འབད་ནི་ཨིན་རུང་བཀོ་བཞག། ཁ་འདི་གིས་བློ་སླབ་ནི་ཨིན་རུང་བཞག། སེམས་འདི་གིས་མནོ་བསམ་བཏང་ནི་ཚུ་བཞག་བཀག་ཆ་འབད། གཞན་ལུ་ཕན་པ་ཅིག་ཨིན་པ་ཅིན་ཏེ་ཤེས་བཞིན་དུ་དེ་ལས་འབདན་ཏེ་ལུས་འདི་གིས་ལཱ་བཀོལ། ཁ་འདི་ལཱ་ལུ་བཀོལ། སེམས་འདི་ལཱ་ལུ་བཀོལ་སྦེ་སྦེ་ཏེ་གཞན་ལུ་ཕན་པ་ཅིག་ཨིན་པ་ཅིན་ཏེ་ཨ་ནི་སྒྲུབ་དགོ་ཟེར། ཏེ་ཨ་ནི་བཟུམ་སྦེ་རྟོག་དཔྱོད་འབད་སྦེ་སྦེ་ཏེ་ང་བཅས་ཀྱི་ལུས་ངག་ཡིད་གསུམ་འདི་ཏེ་ཕན་པ་ལུ་བཀོལ་ཆོས་ལུ་བཀོལ་སྦེ་སྦེ་འབད་བ་ཅིན་ཏེ་ང་བཅས་ལུ་ནམ་ར་འབད་རུང་ཁ་ན་མ་ཐོ་བ་ཟེར་ཉེས་པ་སྡིག་པ་འདི་ཚུ་མི་འཁྲི་ཟེར། ལྟུང་བ་འདི་ཚུ་མི་འབྱུང་ཟེར། ཤུལ་ལས་ང་བཅས་ལཱ་འདི་འབད་ཚར་བའི་ཤུལ་མ་སེམས་ལུ་འགྱོད་པ་ཡང་རྩ་ལས་ར་མི་འབྱུང་ཟེར། ཏེ་སེམས་ལུ་ཏེ་ཚ་གྱང་དང་སྡུག་བསྔལ་ཕོག་དགོཔ་རྩ་ལས་ར་མེད་ཟེར། ཏེ་ཚེ་ད་རེས་ང་བཅས་ར་ལུ་ཏེ་ཉེས་དམིགས་དང་ལྟུང་བ་འདི་ཚུ་མ་འཁྲི་བའི་སྒང་ལས་ཏེ་དེ་ལས་ནཱ་ལས་ཤི་བའི་སྒང་ལས་ཕྱི་མ་མར་ངན་སོང་གསུམ་དང་དམྱལ་བ་ཚུ་ནང་ལུ་སྐྱེ་མི་དགོ། མཐོ་རིས་དང་ཐར་པ་ལུ་འགྱོ་ཚུགས་ཟེར། དོན་དུ་ངེས་འབྱུང་སྐྱོ་ཤས་ཀྱི་བསམ་པ་ཅིག་གིས་ཀུན་ནས་བསླངས་ཞིནམ་ལས་ཏེ་འཇིག་རྟེན་ཁྱིམ་པ་འདི་ཚུ་གིས་དགེ་བསྙེན་དང་བསྙེན་གནས་ཀྱི་སྡོམ་པ་གང་ཡང་རུང་བ་ཅིག་ཞུ། སྡོམ་པ་དེ་དང་ལྡན་ཏེ་སྦེ་འབད་བའི་སྐབས་སུ་ལུ་ང་བཅས་ར་གིས་དྲན་ཤེས་ཀྱི་སྒོ་ལས་སྦེ་ལུས་ངག་ཡིད་གསུམ་འདི་ཏེ་དྲན་ཤེས་ཀྱིས་བདག་བཟུང་ཅིག་སྦེ་ལུས་ངག་ཡིད་གསུམ་གྱི་བྱ་བ་འདི་ངན་པ་གཞན་ལུ་གནོད་པའི་གི་ལཱ་ལུ་བཀོལ་མ་ད་པར་གཞན་ལུ་ཕན་པའི་གི་ལཱ་ལུ་བཀོལ་སྦེ་སྦེ་ཏེ་ཨ་ནི་བཟུམ་སྦེ་འབདཝ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་གི་ཚེ་འདི་རྫོགས་ཏེ་སྦེ་ནམ་ཅིག་འཆི་བ་ལུ་ཐུག་པའི་སྐབས་སུ་ལུ་ཏེ་ངན་སོང་གསུམ་དམྱལ་བ་འདི་ཚུ་ནང་ལུ་སྐྱེ་མི་དགོ་ཟེར། མཐོ་རིས་དང་ཐར་པའི་གི་གོ་འཕང་སྒྲུབ་ནི་གི་རྒྱུ་སྦེ་འགྱོ་བཏུབ་དོ་ཡོད་པས། དེ་འབད་ནི་འདི་གིས་ཏེ་ཨ་ནི་སྐྱེས་བུ་འབྲིང་འདི་གི་ཉམས་ལེན་ལྷག་པ་ཚུལ་ཁྲིམས་ཀྱི་བསླབ་པ་འདི་ལུ་ཏེ་བསླབ་པ་འདི་ཉམས་སུ་ལེན་མི་གི་སྐབས་སུ་ལུ་དང་པ་ར་དམ་པའི་ཆོས་འདུལ་བ་ལུ་ཞུགས་ཏེ་སྦེ་སྡོམ་པ་ཅིག་ལེན། སྡོམ་པ་འདི་ཚུལ་ཁྲིམས་ཀྱི་སྡོམ་པས་བསྡམས་ཟེར། ཏེ་སྡོམ་པ་འདི་དགེ་བསྙེན་ཨིན་རུང་བསྙེན་གནས་ཨིན་རུང་ཏེ་དེ་གི་བསྲུང་བྱ་འདི་གིས་ལེགས་ཤོམ་སྦེ་བསྲུང་། དེ་ལས་དེའི་དབང་པོའི་གི་སྡོམ་པ་ཟེར་ཏེ་དྲན་ཤེས་ཀྱིས་བཟུང་། དེ་ལས་བཞེས་སྒོ་འདི་ཚུ་འབད་ས་ཅིག་རུང་ཟས་ཀྱི་ཚོད་རིག་སྦེ་ཟ། ཏེ་དྲོ་པ་ཕྱི་རུ་ཏེ་དུས་ཚོད་བཏོན་ཏེ་སྦེ་ཏེ་དམ་པའི་ཆོས་ལུ་བརྩོན། ཏེ་དེ་ལས་ང་བཅས་ར་གི་དྲན་ཤེས་ཀྱིས་ཤེས་བཞིན་དུ་ལུས་ངག་ཡིད་གསུམ་གྱི་ལཱ་དང་བྱ་བ་འདི་ཚུ་ག་ར་ཏེ་ཆོས་དང་མཐུན་པ་སྦེ་ཏེ་བཀོལ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚུལ་ཁྲིམས་ཀྱི་སྡོམ་པ་བླངས་པ་ལས་འགོ་བཟུང་སྟེ་སྦེ་ཐ་མ་རྣམ་པར་གྲོལ་བ་སངས་རྒྱས་ཀྱི་གོ་འཕང་མ་ཐོབ་ཚུན་ཚོད་ཀྱི་ནང་འཁོད་ལུ་ང་བཅས་ར་གི་སྡོམ་པ་ཚུལ་ཁྲིམས་འདི་ལུ་ཉེས་པ་དང་གནོད་པ་རྩ་ལས་མེད་པར་ཚུལ་ཁྲིམས་མཐར་ཕྱིན་ཏེ་སྦེ་ནམ་ཅིག་ཚེ་ད་ལྟོ་ང་བཅས་ར་ལུ་ཡོད་པའི་གི་སྡོམ་པ་འདི་ཟག་མེད་ཀྱི་སྡོམ་པ་ཚུལ་ཁྲིམས་ཅིག་ལུ་འགྱུར་ཏེ་སྦེ་འགྱོ་ན་ཚུལ་ཁྲིམས་ཀྱི་ཕུང་པོ་ཡོངས་སུ་རྫོགསཔ་ཟེར་ཨ་ནི་སྦེ་སླབ་ཨིན་ཟེར། ད་ཨ་ནི་སྐྱེས་བུ་འབྲིང་འདི་གི་ཉམས་ལེན་གསུམ་ཡོད་པའི་གི་ནང་ན་ལས་ཏེ་ལྷག་པ་ཚུལ་ཁྲིམས་ཀྱི་བསླབ་པ་ལུ་བསླབ་པ་འདི་ཉམས་སུ་ལེནམ་ད་ལུ་ལེན་ཐངས་ཨ་ནི་སྦེ་ཨིན་ཟེར། ཏེ་ང་བཅས་ར་འཇིག་རྟེན་ཁྱིམ་པ་འདི་ཚུ་ལུ་བཟུམ་ཅིག་འབད་རུང་སྡོམ་པའི་གི་ཏེ་གོ་སྐབས་ཡོད། ཏེ་ཨ་ནི་ང་བཅས་ར་གི་ཁག་ཆེཝ་རྩ་ཆེ་དྲགས་ཨིནམ་ཤེས་ཏེ་སྦེ་ཉམས་ལེན་འབད་དགོ་ཟེར་ཞུ་ནི། ནཱ་ལས་ཏིང་ངེ་འཛིན་གྱི་ཉམས་ལེན་འདི་ཨིན། ཏིང་ངེ་འཛིན་ཟེར་མི་འདི་ད་སྒོམ་རྐྱབ་ནི་འདི་ཨིན། ད་ ད་སྒོམ་རྐྱབ་ན་ལུ་སྒོམ་མ་རྐྱབ་པའི་སྔོན་ལུ་ག་ཅི་དགོཔ་སྨོ་ཟེརཝ་ད་སྒོམ་མ་རྐྱབ་པའི་སྔོན་ལུ་ཐོས་བསམ་སྔོན་ལུ་འཇུག་དགོ་ཟེར། དང་པ་ཆོས་འདི་ཐོས། དེ་ལས་བསམ་བློ་བཏང་གོ་བ་ལེན། དེ་ལས་འབདན་ཐོས་བསམ་གྱི་སྙིང་པོ་ཏེ་བསམ་གཏན་ལུ་འགྱུར་ཟེར་ཏེ་སྒོམ་པ་ཉམས་ལེན་འབདཝ་ཨིན་ཟེར། ད་ཐོས་པ་ཟེར་མི་འདི་ཏེ་བྱང་ཆུབ་སེམས་དཔའི་སྤྱོད་འཇུག་ནང་ལུ་ཞི་བ་ལྷ་གིས་བཟོད་བྱ་ཐོས་པ་བཙལ་བར་བྱ་ཟེར། གསུངས་དོ་ཡི་འབྲུ་བཟུམ་སྦེ་ཏེ་དང་པ་ཐོས་པ་ཟེར་མི་འདི་ཏེ་རང་གི་བློ་གཏད་ཚུགས་པའི་གི་ཡིད་ཆེས་ཚུགས་པའི་གི་ཏེ་མཚན་ཉིད་དང་ལྡན་པའི་གི་བླ་མ་དགེ་བའི་བཤེས་གཉེན་ཅིག་བསྟེན་ཞིནམ་ལས་བླ་མ་དགེ་བའི་བཤེས་གཉེན་འདི་ལས་ཏེ་ཆོས་འདི་ཉན། ཆོས་ཀྱི་ཚིག་དོན་རེ་རེ་བཞིན་དུ་འཛིན་སྦེ་ཏེ་ཆོས་ཞུ་མི་འདི་ལུ་ཐོས་པ་ཟེར། དེ་ལས་བསམ་པ་ཟེར་མི་འདི་ད་ཐོས་པའི་གི་ཆོས་འདི་ཏེ་བླ་མ་དགེ་བའི་བཤེས་གཉེན་ལས་ཞུ་མི་གི་ཆོས་འདི་ཏེ་ཞུ་སྦེ་ཏེ་སྣང་མེད་སྦེ་བཞག་མ་ད་པ་ཞིནམ་ལས་ཆོས་དེ་གི་ཚིག་དོན་གྱི་ཐོག་ལུ་བརྟག་ཞིབ་ལེགས་ཤོམ་སྦེ་ཅིག་གཏན་ལ་ཕབ་སྟེ་སྦེ་དེ་གི་ཆོས་ཀྱི་ཚིག་དོན་རེ་རེ་བཞིན་དུ་ང་བཅས་ར་གི་སེམས་ལུ་ངེས་ཆ་ཐོབ་ཚུགསཔ་སྦེ་འཛིན་མི་འདི་ལུ་ཏེ་བསམ་པ་ཟེར་སླབ་ཨིན། ད་ཐོས་པ་དང་བསམ་པ་གཉིས་སྔོན་ལུ་བཏང་ཞིནམ་ལས་ད་ཐོས་བསམ་གྱི་སྙིང་པོ་འདི་ཏེ་བསམ་གཏན་ལུ་འགྱོ་ཟེར། ཏེ་ཐོས་བསམ་གྱི་སྙིང་པོ་འདི་ཏེ་སྒོམ་པ་ལུ་འགྱུར་ཏེ་སྦེ་ཏེ་སྒོམ་ཉམས་ལེན་འབད་དགོཔ་ཨིན། སློབ་དཔོན་ཞི་བ་ལྷ་གིས་བྱང་ཆུབ་སེམས་དཔའི་སྤྱོད་འཇུག་ནང་ལུ་དེ་ནས་ནགས་སུ་གནས་པར་བྱ། མཉམ་པར་བཞག་ལ་བརྩོན་བྱ་ཞིང་ཟེར། མི་སྡུག་ལ་སོགས་བསྒོམ་པར་བྱ་ཟེར། ཏེ་དབེན་པའི་གི་ནགས་ཁྲོད་ཚུ་ནང་སོང་། ལུས་རྣམ་སྣང་ཆོས་བདུན་བསྐྱེད་དེ་སྦེ་མཉམ་པར་བཞག། དེ་ལས་ཏེ་མི་སྡུག་པ་ལ་སོགས་པའི་གི་ཏེ་སྒོམ་འདི་ཚུ་རྐྱབ་དགོ་ཟེར་ཏེ་ཨ་ནི་སྦེ་གསུངས་ཏེ་ཡོད། ད་སྒོམ་རྐྱབ་ཟེརཝ་ད་ལུ་ད་སྒོམ་ཚུལ་འདི་ལུ་ཞི་གནས་སྒོམ་ནི་ཟེར། ལྷག་མཐོང་སྒོམ་ནི་ཟེར། ཞི་གནས་དང་ལྷག་མཐོང་ཟུང་འབྲེལ་སྦེ་སྒོམ་ནི་ཟེར་ཡོད། ཏེ་དང་པ་ར་ཞི་གནས་འདི་སྒོམ་དགོ་པས། ཏེ་སྐྱེས་བུ་འབྲིང་གི་ཏེ་ཉམས་ལེན་གྱི་སྐབས་སུ་ལུ་ཞི་གནས་སྒོམ་ཐབས་འདི་རྣམ་པ་དགུ་ཟེར་བཤདཔ་ཨིན། ད་ཞི་གནས་སྒོམ་ཐབས་རྣམ་པ་དགུ་འདི་ཏེ་སྤྱིར་བཏང་གི་སྒོམ་ཉམས་ལེན་གྱི་སྐབས་ནང་ཨིན་ཏེ། ཏེ་ཁོ་ར་ལག་ལེན་དངོས་སུ་སྦེ་འཐབ་པའི་སྐབས་ནང་འབད་བ་ཅིན་དང་པ་ར་ཞི་གནས་སྒོམ་ཐབས་དང་པ་འདི་ཞུ། དེ་ལས་ང་བཅས་ར་གིས་སྒོམ། ད་དེ་ཟླཝ་ལས་བཅད་དེ་སྒོམ་ཞིནམ་ལས་ཏེ་དེ་གིས་ཏེ་ད་གོམས་འདྲིས་ཨ་ཙི་ཙི་ཚུད་སྦེ་འབདཝ་ད་དེ་ལས་ཞི་གནས་སྒོམ་ཐབས་གཉིས་པ་འདི་ལུ་སྤོ་སྦེ་སྦེ་ཏེ་ཨ་ནི་སྦེ་ཞི་གནས་སྒོམ་ཐབས་རེ་རེ་བཞིན་དུ་ཏེ་དེ་ལས་ང་བཅས་ར་གི་ཉམས་ལེན་དང་གཅིག་ཁར་ཏེ་སྦེ་སྒོམ་ཞིནམ་ལས་སྦེ་ཏེ་གྲུབ་འབྲས་དེ་སྦེ་སྟོན་དགོཔ་ཨིན། ཨིན་རུང་ད་ལྟོ་ནཱ་ཏེ་བཤད་པའི་གི་སྐབས་ནང་འབད་ནི་དེ་གིས་ཏེ་སྒོམ་ཐབས་དགུ་འདི་ནཱ་ལས་མར་རེ་རེ་བཞིན་དུ་ཚར་གཅིག་ཏེ་ཁྱེད་ཀྱི་དྲན་རྟེན་བཟུམ་ཅིག་སྦེ་ཏེ་བཤད་དེ་སྦེ་བཞག་ནི་ཨིན་ཟེར། ད་དེ་སྦེ་བཤད་དེ་འབདཝ་ད་དེ་གི་ཐོག་ལས་སྦེ་ཁྱེད་ར་གིས་སྒོམ་མ་བཏུབ་པས་མེན། ཏེ་གཞི་དོན་ཚན་དེ་གི་ཐོག་ལུ་ཁྱེད་ར་གིས་སྒོམ་དགོ་ཟེར། ད་ཞི་གནས་སྒོམ་ཟེརཝ་ད་ཏེ་ཞི་གནས་ཀྱི་དམིགས་པ་འདི་ཧ་གོ་དགོ་པས་ད། ཏེ་ཞི་གནས་ཀྱི་དམིགས་པ་འདི་ག་ཅི་སྨོ་ཟེརཝ་ད་སློབ་དཔོན་ཆེན་པོ་ཤཱནྟི་པ་གིས་ག་དེ་སྦེ་གསུངས་ཏེ་ཡོདཔ་ཟེརཝ་ད། དེ་ལ་ཇི་སྙེད་ཡོད་པར་གྱུར་པ་དང་། ཇི་ལྟ་བ་བཞིན་དུ་གྱུར་པ་ལ། རྣམ་པར་མི་རྟོག་པའི་གཟུགས་བརྙན་དུ་གྱུར་པ་ནི། ཞི་གནས་ཀྱི་དམིགས་པ་ཟེར་ཨ་ནི་སྦེ་གསུངས་ཏེ་ཡོད་པས། དོན་དུ་ཞི་གནས་ཟེར་མི་འདི་ང་བཅས་ར་གི་སེམས་རྣམ་རྟོག་དེ་རགས་པ་ཅིག་ཡོད་ད། ང་བཅས་ཀྱི་སེམས་དེ་ལུ་འདྲ་མི་འདྲ་གི་རྣམ་རྟོག་ལེ་ཤ་ཅིག་འཕྲོ་སྟེ་སྦེ་འོང་ནི་ཡོད་པས། ཨ་ནི་རྣམ་རྟོག་གི་འགྱུ་བ་འདི་ག་ར་ཕར་ཞི་ཞིནམ་ལས་སེམས་རྣམ་པར་མི་རྟོག་པའི་གི་ཏེ་གཟུགས་བརྙན་ལུ་གནས་ཚུགས་པ་ཅིན་ཏེ་ཨ་ནི་ལུ་ཞི་གནས་ཟེར། ཞི་གནས་ཟེར་མི་འདི་དོན་དག་འདི་ར་ཨ་ནི་ཨིན་ད། སེམས་ཀྱི་རྣམ་རྟོག་གི་འགྱུ་བ་འདི་ཚུ་ག་ར་ཕར་ཞི་སྟེ་སྦེ་སེམས་རྣམ་པར་མི་རྟོག་པ་རྩེ་གཅིག་གི་ངང་ལུ་གནས་པ་འདི་ལུ་ཞི་གནས་ཟེར་སླབ། ད་ཨ་ནི་སེམས་རྣམ་རྟོག་གི་འགྱུ་བ་འདི་ཚུ་ཕར་ཞི་སྟེ་སྦེ་རྣམ་པར་མི་རྟོག་པ་རྩེ་གཅིག་པའི་ངང་ལུ་གནས་པའི་གི་ཐབས་འདི་ལུ་ཏེ་ ཐབས་ལམ་དགུ་འབད་མི་ཅིག་ཡོད། ཨ་ནི་ཐབས་ལམ་དགུ་འདི་ང་བཅས་ར་གིས་ཉམས་ལེན་འབདཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཞིནམ་ལས་ཏེ་སེམས་དེ་ཞི་གནས་ལུ་གནས་ཚུགས་ཟེར། ད་སེམས་ཀྱི་གནས་ཐབས་དགུ་ཟེརཝ་ད་དང་པ་འདི་སེམས་ནང་ཁོ་ནར་འཇོག་པར་བྱེད་པ་ཟེར་སླབ། ད་སེམས་ནང་ཁོ་ནར་འཇོག་པར་བྱེད་ཟེར་མི་འདི་ད་ལྟོ་ང་བཅས་ར་གི་སེམས་འདི་ཕྱི་རོལ་གྱི་ཡུལ་ལུ་ཏེ་ཡེངས་ཏེ་སྦེ་ང་བཅས་སེམས་འདི་ཕྱིའི་ཡུལ་གཟུགས་ལུ་ཡེངས། སྒྲ་ལུ་ཡེངས། དྲི་ལུ་ཡེངས་ཏེ་སྦེ་ང་བཅས་སེམས་འདི་ཕྱི་ཁ་ལུ་རྣམ་པར་གཡེངས་ཏེ་སྦེ་འགྱོ་སྟེ་ཡོད། ཨ་ནི་སེམས་ཕྱི་ཁ་ལུ་ཡེངས་ཏེ་འགྱོ་ཡི་གི་སེམས་རྣམ་པར་གཡེང་བ་མེད་པ་བཟོ་ནི་གི་དོན་ལུ། སེམས་ཕྱི་ཁ་ལུ་ཡེངས་མ་བཅུག་ནི་གི་དོན་ལུ་སེམས་ནང་དུ་ཉེ་བར་གཏད་པ་ཟེར་སླབ་ཨིན། ཨ་ནི་སེམས་ཕྱི་རོལ་གྱི་ཡུལ་ལུ་འཁྲུལ་ཏེ་སྦེ་ཡོད་མི་འདི་ཏེ་སེམས་ཕྱི་གི་ཡུལ་ལས་ཚུར་བསྡུ་ཞིནམ་ལས་ནང་ཞི་གནས་ཀྱི་དམིགས་པ་ལུ་ཏེ་དེ་ལས་གཏད་དེ་སྦེ་སེམས་ནང་ན་ཏེ་ཁ་ནང་ན་ལུ་ལོག་སྟེ་སྦེ་ཞི་གནས་ཀྱི་དམིགས་པ་ལུ་བསྐྱལ་བཞག་ནི་འདི་ཏེ་སེམས་ནང་ཁོ་ནར་འཇོག་པར་བྱེད། ད་སྒོམ་ཐབས་གཉིས་པ་འདི་ཡང་དག་པར་འཇོག་པར་བྱེད་པ་ཟེར་སླབ། ཨ་ནི་ཡང་དག་པར་འཇོག་པར་བྱེད་ཟེར་མི་འདི་ད་སྒོམ་ཐབས་དང་པོའི་གི་སྐབས་སུ་ལུ་སེམས་འདི་ཕྱི་ཁ་ལུ་ཡེངས་ཡོད་མི་འདི་ཕྱི་ཁ་ལས་བཀུག་ཞིནམ་ལས་སེམས་ནང་ཞི་གནས་ཀྱི་དམིགས་པ་ལུ་བསྐྱལ་བཞགཔ་སྨོ། སྒོམ་ཐབས་གཉིས་པ་གི་སྐབས་སུ་ལུ་ཨ་ནི་སེམས་ནང་ཞི་གནས་ཀྱི་དམིགས་པ་འདི་ལུ་བསྐྱལ་བཞག་མི་འདི་ནཱ་ལས་ཕར་རྒྱུན་ཆགས་སྦེ་ཏེ་བཞག་སྟེ་སྦེ་དེ་གི་རྒྱུན་བསྣན་ཏེ་སྦེ་སྒོམ་མི་འདི་ཡང་དག་པར་འཇོག་པར་བྱེད་པ། ད་སྒོམ་ཐབས་གསུམ་པ་འདི་བསྡུས་ཏེ་འཇོག་པར་བྱེད་ཟེར་སླབ། ད་ཨ་ནི་བསྡུས་ཏེ་འཇོག་པར་བྱེད་ཟེར་མི་འདི་ད་ང་བཅས་ར་གི་སེམས་འདི་ཏེ་ཕྱི་གི་ཡུལ་ལུ་ཡེངས་ཡོད་མི་འདི་ཕྱི་ལས་བཀུག་སྟེ་སྦེ་ནང་ན་བསྐྱལ་དཔ་སྨོ། དེ་འབདཝ་ད་ནང་སྡོད་མི་བཏུབ་པས་ད། ཏེ་ནང་ན་སྡོད་མ་བཏུབ་པར་ཏེ་དོ་རུང་ཕྱི་ཁ་ལུ་འཕྲོ་འགྱོ་དོ་ཡོད་པས། ཏེ་ཨ་ནི་ཕྱི་ལུ་ཡེངས་འགྱོ་བའི་སྐབས་སུ་ལུ་བསྡུས་ཟེརཝ་ད་དོ་རུང་ཕྱི་ཁ་ལས་བཀུག་ཞིནམ་ལས་ཡ་ད་ང་ཡེངས་སོ་ནུག་ཟེར་ཏེ་དྲན་ཤེས་འདི་གིས་ཟིན་མི་ཤུལ་ལུ་དོ་རུང་སེམས་འདི་ཕར་ལས་ཚུར་ཕྱི་ཁར་ཡེངས་མི་འདི་ལས་ཏེ་ཚུར་བཀུག་ཞིནམ་ལས་ཏིང་ངེ་འཛིན་གྱི་དམིགས་པ་འདི་ལུ་བསྐྱལ་བཞག་ནི། ཏེ་ཨ་ནི་ལུ་ཏེ་བསྡུས་ད་བསྡུས་ཏེ་འཇོག་པར་བྱེད་པ། དེ་ལས་སྒོམ་ཐབས་བཞི་པ་འདི་ཉེ་བར་འཇོག་པར་བྱེད་ཟེར། ཏེ་ད་སེམས་ཞི་གནས་ཀྱི་དམིགས་པ་ལུ་བཞག་པའི་སྐབས་སུ་ལུ་ཞི་གནས་ཀྱི་ཡོན་ཏན་ཅིག་ང་བཅས་ར་ལུ་ཏེ་སེམས་དགའ་སིང་སེ་སྤྲོ་སིང་སེ་ཏེ་ཞི་གནས་ཀྱི་ཏིང་ངེ་འཛིན་གྱི་ཡོན་ཏན་ཅིག་སྐྱེ་ནི་ཡོད། ཨ་ནི་གི་ཐོག་ལུ་ཏེ་དགའ་སིང་སེ་སྤྲོ་སིང་སེ་སྦེ་ཏེ་ཡོན་ཏན་འདི་གི་ལུ་ཏེ་ཡོན་ཏན་འདི་གི་ཉམས་མྱོང་དང་འཁྲིལ་ཞིནམ་ལས་སྦེ་ཏེ་སྤྲོ་བ་དང་བཅས་པའི་སྒོམ་མི་འདི་ཏེ་དེ་ལས་ཉེ་བར་འཇོག་པར་བྱེད་པ་ཟེར། དེ་ལས་ལྔ་པ་འདི་དུལ་བར་བྱེད་པ་ཟེར་སླབ། ད་སེམས་ནང་ན་ལུ་ཏེ་ང་བཅས་ར་གི་དྲན་ཤེས་འདི་གིས་བཟུང་ཞིནམ་ལས་སྦེ་བཞག་སྟེ་སེམས་ཕྱི་ལུ་རྩ་ལས་ར་འཕྲོ་མ་བཅུག་པར་བཞག་མི་འདི་ལུ་དུལ་བར་བྱེད་པ་ཟེར། དེ་ལས་སྒོམ་ཐབས་དྲུག་པ་འདི་ལུ་ཞི་བར་བྱེད་པ་ཟེར་སླབ། ཞི་བར་བྱེད་ཟེར་མི་འདི་ད་ང་བཅས་ར་གི་སེམས་འདི་ལུ་ཏེ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་རྣམ་རྟོག་ལེ་ཤ་ཅིག་སྐྱེས་ཏེ་སྦེ་ཉོན་མོངས་པའི་རྣམ་རྟོག་ལེ་ཤ་ཅིག་གིས་ང་བཅས་ཀྱི་སེམས་འདི་འཁྲུག་ནི་ཡོད་པས་ད། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ར་གི་སེམས་འདི་ཉོན་མོངས་པ་དང་གཅིག་ཁར་ལུ་ཏེ་ཉོན་མོངས་པ་འདི་ང་བཅས་ར་གི་སེམས་འདི་ལུ་སྐྱེ་བཅུག་པ་ཅིན་དེ་གི་ཉེས་དམིགས་འདི་ཚུ་སེམས་ཁར་དྲན་ཞིནམ་ལས་ཏེ་དེ་ལས་སེམས་ཉོན་མོངས་པའི་གི་རྣམ་རྟོག་གི་དབང་ལུ་བཏང་མ་ད་པར་སེམས་ཉོན་མོངས་པའི་གི་རྣམ་རྟོག་འདི་འཕྲོ་མ་བཅུག་པར་ཏེ་ཨ་ནི་ཉོན་མོངས་པའི་རྣམ་རྟོག་འདི་ཕར་ཏེ་སྤང་སྟེ་སྦེ་ཉོན་མོངས་པའི་རྣམ་རྟོག་འདི་འཕྲོ་མ་བཅུག་པར་བཞག་མི་འདི་ལུ་ཏེ་ཞི་བར་བྱེད་པ་ཟེར། དེ་ལས་བདུན་པ་འདི་ཉེ་བར་ཞི་བར་བྱེད་ཟེར། ད་ཉེ་བར་ཞི་བར་བྱེད་ཟེར་མི་འདི་ཏེ་ང་བཅས་ར་གི་སེམས་ལུ་ཉོན་མོངས་པའི་རྣམ་རྟོག་འདི་ཚུ་ཏེ་ད་ཅི་སྒོམ་ཐབས་དྲུག་པའི་གི་སྐབས་འདི་ནང་ལུ་ཏེ་སྐྱེ་མ་བཅུག་པར་བཞག་ནི་སྨོ། སྐྱེ་མ་བཅུག་པར་བཞགཔ་ནང་ལུ་ཏེ་དོ་རུང་ལོག་སྟེ་ར་ཏེ་ང་བཅས་ར་གི་སེམས་འདི་ལུ་ཏེ་ང་བཅས་ལང་ཤོར་དང་གོམས་འདྲིས་ཀྱིས་འབད་ཞིནམ་ལས་ང་བཅས་སེམས་ལུ་ཉོན་མོངས་པ་འདི་ལོག་ཅི་ལོག་ཅི་སྐྱེ་ཐོན་འོང་ད། ཏེ་ཨ་ནི་ག་དེ་སྦེ་སྐྱེ་འོང་ས་ཅི་རུང་འོང་ས་ཅིག་འདི་ང་བཅས་ཀྱིས་དང་དུ་མ་ལེན་པར་ཏེ་ཉོན་མོངས་པ་ང་བཅས་ར་གི་སེམས་འདི་ལུ་སྐྱེཝ་ཅིག་ཏེ་དང་དུ་མ་ལེན་པར་ཕར་ཏེ་དེ་ལས་སྤང་སྦེ་སྦེ་ཏེ་བྱུང་ངོ་ཅོག་དང་དུ་མ་ལེན་པར་ཏེ་ རེ་རེ་བཞིན་དུ་ཉོན་མོངས་པ་འདི་ཕར་སྤང་བཞག་ནི་འདི་ཏེ་ཨ་ནི་སྒོམ་ཐབས་བདུན་པ་ཉེ་བར་ཞི་བར་བྱེད་པ། ད་སྒོམ་ཐབས་བརྒྱད་པ་འདི་རྒྱུད་གཅིག་ཏུ་བྱེད་པ་ཟེར་སླབ། རྒྱུད་གཅིག་ཏུ་བྱེད་ཟེར་བ་ན་ང་བཅས་ར་གི་སེམས་ཀྱི་ཏེ་སྒོམ་ཐབས་འདི་ཏེ་ད་ལྟོ་སེམས་ལུ་རྣམ་རྟོག་རྩ་ལས་ར་འཕྲོ་མ་བཅུག་པར་ཏིང་ངེ་འཛིན་གྱི་དམིགས་པ་ལུ་ཏེ་རྒྱུན་ཆགས་སྦེ་བཞག་ནི་འདི་འབད་བཏུབ་པ། ཨ་ནི་གི་རྒྱུན་འདི་མཐུད་དེ་སྦེ་ཏེ་ད་རྒྱུན་ཆགས་སྦེ་བར་མ་ཆད་པ་སྦེ་ཏིང་ངེ་འཛིན་གྱི་རྒྱུན་ལུ་གནས་ཚུགསཔ་སྦེ་བཞག་མི་འདི་ལུ་རྒྱུད་གཅིག་ཏུ་བྱེད་པ། དེ་ལས་བརྒྱད་པ་འདི་ལུ་དགུ་པ་འདི་ཨིན་མས། ད་དགུ་པ་འདི་ཏིང་ངེ་འཛིན་དུ་བྱེད་པ་ཟེར། ད་སྒོམ་ཐབས་དགུ་པ་ལུ་ལྷོད་པའི་སྒང་ལས་དེ་སྒང་ལས་ཏེ་སྒོམ་ཐབས་དང་པ་ལས་བརྒྱད་པ་ཚུན་ཚོད་ཀྱི་ནང་འཁོད་ལུ་ཡང་ནས་ཡང་དུ་གོམས་འདྲིས་བཟོ། ཏེ་དེ་ལས་དེ་གི་ཉམས་མྱོང་ལེགས་ཤོམ་སྦེ་ཐོན་སྦེ་འབད་ནི་འདི་གིས་ཏེ་ང་བཅས་ར་གི་སེམས་ཀྱི་རྒྱུན་ཏེ་ད་ཞི་གནས་ཀྱི་དམིགས་པ་ལུ་རྩེ་གཅིག་ཏུ་བཞག་ནི་འདི་འབད་རྩོལ་ག་ནི་བསྐྱེད་མ་དགོ་པར་ལྷུན་གྱིས་གྲུབ་སྟེ་སྦེ་ཏེ་འོང་མི་ཅིག་ཡོད། སེམས་རྣམ་རྟོག་གི་དབང་ལུ་མ་ཤོར་བ་ཞིན་ན་ཏིང་ངེ་འཛིན་གྱི་དམིགས་པ་ལུ་རྒྱུན་ཆགས་སྦེ་ཏེ་བཞག་ནི་འདི་ལུ་གོམས་འདྲིས་ཚུད་དེ་སྦེ་ཏེ་འབད་རྩོལ་ག་ནི་བསྐྱེད་མ་དགོ་པར་ལྷུན་གྱིས་གྲུབ་སྟེ་སྦེ་སེམས་ལུ་རྣམ་པར་གཡེང་བ་ག་ནི་མེད་པར་ཏིང་ངེ་འཛིན་གྱི་ཏེ་ཉམས་ལེན་ལུ་ཏེ་རྒྱུན་ཆགས་སྦེ་གནས་ནི་ཅིག་ཡོད། ཨ་ནི་ལུ་ཏིང་ངེ་འཛིན་དུ་བྱེད་པ་ཟེར། ཏེ་ཞི་གནས་ཀྱི་ཏེ་སྒོམ་ཐབས་དགུ་ཏེ་ཨ་ནི་སྦེ་སྒོམ་དགོ་ཟེར། ད་ཞི་གནས་སྒོམ་པའི་གི་སྐབས་སུ་ལུ་ཞི་གནས་ཀྱི་ཏེ་མི་མཐུན་ཕྱོགས་དེ་ང་བཅས་ར་གིས་ཤེས་དགོ་པས། སྤྱིར་བཏང་སྒྲིབ་པ་ལྔ་ཟེར་སླབ་ནི་ཡོད། འགྱོད་པ་འགྱོད་པ་ཟེར། གཉིད་རྨུགས་པ་ཐེ་ཚོམ་ཟེར། ཨ་ནི་ལྔ་འདི་ལུ་སྒྲིབ་པ་ལྔ་ཟེར། ཏེ་ཞི་གནས་དང་ལྷག་མཐོང་གི་མི་མཐུན་ཕྱོགས་ཨིན་མས། ད་ང་བཅས་ར་སྒོམ་རྐྱབ་པའི་སྐབས་ཀྱི་མི་མཐུན་ཕྱོགས། ད་ཨ་ནི་ལྔ་ཡོད་པའི་གི་ནང་ན་ལས་ད་ལྟོ་ཞི་གནས་ཀྱི་མི་མཐུན་ཕྱོགས་འདི་འགྱོད་འགྱོད་གཉིས་འདི་ཨིན། ད་འགྱོད་འགྱོད་ཟེར་མི་འདི་འགྱོད་ཟེར་མི་འདི་ང་བཅས་ར་གི་སེམས་འདི་ཕྱི་རོལ་ཡུལ་ལུ་ཡེངས་འགྱོ་མི་འདི། སེམས་ཕྱི་ཁ་ལུ་འཕྲོ་འགྱོ་མི་འདི། སེམས་ཕྱི་ཁ་ལུ་རྣམ་པར་གཡེང་འགྱོ་མི་འདི་ལུ་འགྱོད་པ་ཟེར་སླབ། དེ་ལས་འགྱོད་པ་ཟེར་མི་འདི་སེམས་ནང་ན་ལུ་ཏེ་ང་བཅས་ར་གི་སེམས་འདི་ལུ་ཏེ་འགྱོད་པ་ཅིག་སྐྱེ། ང་བཅས་ར་གི་སེམས་འདི་ལུ་ཏེ་དེ་ལས་ནང་ན་ལུ་རྣམ་རྟོག་གི་འགྱོད་པ་ཅིག་སྐྱེ་འོང་ནི་ཡོད། ཨ་ནི་འདི་འགྱོད་པ་ཨིན། ཨ་ནི་འགྱོད་འགྱོད་གཉིས་སྤང་ཞིནམ་ལས་ཏེ་ཞི་གནས་ཀྱི་ཏིང་ངེ་འཛིན་གྱི་མི་མཐུན་ཕྱོགས་འགྱོད་པ་དང་འགྱོད་པ་གཉིས་འདི་ཕར་སྤང་། དེ་ལས་འབད་རྩོལ་ག་ནི་བསྐྱེད་མ་དགོ་པར་མངོན་པར་འདུ་བྱེད་པ་མེད་པ་ཟེར་སླབ་ཨིན། འབད་རྩོལ་ག་ནི་བསྐྱེད་མ་དགོ་པར་སེམས་ཞི་གནས་ཀྱི་དམིགས་པ་འདི་ལུ་ཏེ་འབད་མེད་ལྷུན་གྱིས་གྲུབ་སྟེ་སྦེ་གནས་ཚུགསཔ་ཅིག་འགྱོཝ་ད་ལུ་ཏེ་ཞི་གནས་རྫོགསཔ་ཟེར་ཏེ་སླབ་ཨིན་ཟེར་མས། ད་རེས་ནཱ་ལས་ལྷག་མཐོང་སྒོམ་པ་འདི་སྟོནམ་ཨིན། ད་ལྷག་མཐོང་ཟེར་མི་འདི་ག་ཅི་ལུ་མཛུབ་མོ་བཙུགས་དགོ། ལྷག་མཐོང་ཟེར་མི་འདི་ང་བཅས་ར་ནང་ན་སེམས་ཀྱི་འཁོར་ནང་ལུ་སེམས་བྱུང་ཤེས་རབ་ཟེར་མི་ཅིག་ཡོད། ཨ་ནི་ལུ་མིང་ལྷག་མཐོང་ཟེར་སླབ་ཨིན། སེམས་བྱུང་ཤེས་རབ་འདི་ལུ་ལྷག་མཐོང་ཟེར་སླབ་དགོ་མི་འདི་སེམས་དང་སེམས་བྱུང་གཞན་གྱིས་མཐོང་མ་ཚུགས་པའི་གི་དོན་མཆོག་ཏུ་གྱུར་པ། དོན་ལྷག་པོ་ཅིག་ཁོ་གིས་མཐོང་ཚུགས་ནི་འདི་གིས་ཤེས་རབ་འདི་ལུ་ལྷག་མཐོང་ཟེར་སླབ་མི་འདི་ཨིན། ད་ལྷག་མཐོང་སྒོམ་མི་སྐབས་སུ་ལུ་ལྷག་མཐོང་གི་དམིགས་པ་ཅིག་ཡོད། ཨ་ནི་དམིགས་པ་འདི་ག་ཅི་སྨོ་ཟེར་བ་ཅིན་ད་ཇི་སྙེད་ཡོད་པར་གྱུར་པ་དང་། ཇི་ལྟ་བ་བཞིན་དུ་གྱུར་པ་ལ། རྟོག་པ་དང་བཅས་པའི་གཟུགས་བརྙན་དུ་གྱུར་པ་ནི། ལྷག་མཐོང་གི་དམིགས་པ་ཡིན་ནོ་ཟེར་བཤད་དེ་ཡོད། དོན་དུ་ད་ལྷག་མཐོང་གི་དམིགས་པ་འདི་ཏེ་རྣམ་པར་སྦྱོང་བའི་དམིགས་པ་ཟེར། མཁས་པའི་དམིགས་པ་ཟེར། ཉོན་མོངས་པ་རྣམ་པར་སྦྱོང་བའི་དམིགས་པ་ཟེར་ཨ་ནི་སྦེ་བཞག་ནི་ཡོད། ཏེ་ཚུར་བསྡུ་བ་ཅིན་ཇི་སྙེད་ཤེས་བྱའི་ཆོས། གཟུགས་ནས་རྣམ་མཁྱེན་ཚུན་ཚོད་ཀྱི་ནང་ན་གི་ཤེས་བྱའི་ཆོས་མིང་མ་ཤེས་ཡོད་རིགས་ཡོད་ཚད་ག་ར་ལུ་ཇི་སྙེད་ཤེས་བྱའི་ཆོས་ཟེར་སླབ་ཨིན། ཇི་ལྟ་བ་བདག་མེད་ཀྱི་དོན། ཨ་ནི་ལྷག་མཐོང་གི་དམིགས་པ་ཨིན། ད་ཇི་སྙེད་ཤེས་བྱའི་ཆོས་དང་ཇི་ལྟ་བ་བདག་མེད་ཀྱི་དོན་འདི་ལུ་ལྷག་མཐོང་ཤེས་རབ་འདི་གིས་ཏེ་ཆོས་འདི་ལུ་ རྣམ་པར་འབྱེད་དེ་སྦེ་བལྟ་ཤེས་ཅི་སྦེ། རྣམ་པར་འབྱེད་པ་ཟེར། ད་ཤེས་རབ་ཟེར་མི་འདི་ར་ཏེ་རྣམ་པར་འབྱེད་པའི་གི་སེམས་བྱུང་ཅིག་ཨིན། རྣམ་པར་འབྱེད་ཟེར་མི་འདི་ག་དེ་སྦེ་གོ་ནི་ཟེར་བ་ཅིན་ཏེ་བལྟ་ཤེས་ཅི་སྦེ་ད། བཟང་པོ་ཨིན་ན་ངན་པ་ཨིན་ན་དགེ་བ་ཨིན་ན་སྡིག་པ་ཨིན་ན་ཕན་པ་ཨིན་ན་གནོད་པ་ཨིན་ན། ཨ་ནི་སྦེ་སོ་སོ་རྣམ་པར་འབྱེད་པའི་གི་བློ་གྲོས་ཤེས་རབ་འདི་ལུ་ཏེ་ལྷག་མཐོང་ཟེར། ཆོས་ཐམས་ཅད་རྣམ་པར་འབྱེད་པ་ཟེར། དེ་ལས་རབ་ཏུ་རྣམ་པར་འབྱེད་པ་ཟེར། ཡོངས་སུ་རྟོགས་པར་བྱེད་པ། ཡོངས་སུ་གཅོད་པར་བྱེད་པ་ཟེར། ལྷག་མཐོང་འདི་གི་སྒོམ་ཐབས་འདི་ལུ་བཞི་ཡོད་པས་ད། སྒོམ་ཐབས་བཞི་ཡོད་པའི་གི་སྒོམ་ཐབས་དང་པོ་དང་གཉིས་པ། རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པ་ཟེར་མི་འདི་གཉིས་ཆ་ར་ཤེས་རབ་ཨིན། གཉིས་ཆ་ར་བལྟ་ཤེས་ཅི་སྦེ་གི་བློ་ཨིན། ད་ཨ་ནི་རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པའི་གི་ཤེས་རབ་གཉིས་འདི་གཉེན་པོ་ཨིན་ཟེར། ད་གཉེན་པོ་ཨིན་པ་ཅིན་དེ་ལུ་སྤང་བྱ་ཅིག་དགོ། དེ་གི་སྤང་བྱ་འདི་ག་ཅི་སྨོ་ཟེར་བ་ན། གནས་ངན་ལེན་དང་མཚན་མ་གི་གཉེན་པོ་བྱས་པས་ཟེར། གནས་ངན་ལེན་དང་མཚན་མ་འདི་ཚུ་ཕར་སྤང་མི་ཟེར། ད་དེ་སྦེ་འབད་བ་ཅིན་ཡ་དང་པ་ར་སྤང་བྱ་འདི་ངོས་ཟིན་དགོ་པས་པ། སྤང་བྱ་གནས་ངན་ལེན་ཟེར་མི་འདི་ག་ཅི་བཟུམ་ཅིག་ལུ་ངོས་འཛིན་ནི་སྨོ་ཟེར་བ་ན། གནས་ངན་ལེན་ཟེར་མི་འདི་ང་བཅས་ར་གི་ནང་བསམ་པ་ཕྱིན་ཅི་ལོག་འདི་ཚུ་གོང་ནས་གོང་དུ་སྐྱེ་བའི་གི་ནུས་པ། ང་བཅས་ཀྱི་སེམས་ཀྱི་རྒྱུད་ལུ་ཡོད་པའི་གི་བག་ཆགས་ཅིག་ཡོད་ཟེར། ཨ་ནི་བག་ཆགས་འདི་ལུ་གནས་ངན་ལེན་ཟེར་སླབ་ཨིན་ཟེར། གནས་ངན་ལེན་གྱི་བསམ་པ་འདི་ང་བཅས་ར་གི་སེམས་ཀྱི་ཤེས་རྒྱུད་ལུ་འཁོར་བ་ཐོག་མ་མེད་པ་ལས་སྐྱེས་བཞག་བཞག་པའི་གི་ཏེ་བག་ཆགས་ངན་པ་ཅིག་ཡོད་པས་ད། ཨ་ནི་བག་ཆགས་ངན་པ་འདི་ལུ་བག་ཆགས་འདི་ལུ་གནས་ངན་ལེན་ཟེར་སླབ། གནས་ངན་ལེན་གྱི་ཏེ་བག་ཆགས་འདི་གིས་འབད་ཞིན་ན་དེ་ལས་བརྟེན་ཏེ་སྦེ་རྒྱུ་ཨ་ནི་ཡོདཔ་ད་ལུ་དེ་ལས་བརྟེན་ཞིན་ན་འབྲས་བུ་བསམ་པ་ཕྱིན་ཅི་ལོག་འདི་ཏེ་བྱིན་དོ་ཡོད་པས་ད། ཕྱིན་ཅི་ལོག་གི་རྟོག་པ་ད་ལྟ་བ་ངན་པ་ཨ་ནི་རྣམ་རྟོག་འདི་ཚུ་དེ་ལས་བརྟེན་ཏེ་བྱུང་ཡི། ད་ཨ་ནི་ང་བཅས་ར་གི་སེམས་ཀྱི་རྒྱུད་ལུ་ཡོད་པའི་གི་བག་ཆགས་གནས་ངན་ལེན་འདི་ཡང་དེ་ལས་སྦེ་བསམ་པ་ཕྱིན་ཅི་ལོག་གི་རྟོག་པ་འདི་སྐྱེ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་སྐྱེ་བཅུག་མི་གི་དེ་ཡང་བག་ཆགས་ཀྱི་སེམས་འདི་ཡང་གསོ་མི་གསོ་ཞིན་ན་ཕྱིན་ཅི་ལོག་གི་རྟོག་པ་ལུ་ཕྱིན་ཅི་ལོག་གི་རྟོག་པ་ལུ་ཡང་འགྱུར་བཅུག་མི་ཡར་སྐྱེ་བཏང་བཅུག་མི་འདི་ག་ཨིནམ་ཟེར་བ་ན་མཚན་མ་ཟེར། ཏེ་ཕྱིན་ཅི་ལོག་གི་ལུ་མངོན་པར་ཞེན་པའི་གི་བློ་ཅིག་ཡོད་པས་ད། ཨ་ནི་བསམ་པ་ཕྱིན་ཅི་ལོག་ལུ་མངོན་པར་ཞེན་པའི་གི་བློ་འདི་གིས་ཏེ་དེ་ལས་སེམས་ཀྱི་རྒྱུད་ལུ་ཡོད་པའི་གི་བག་ཆགས་འདི་ཏེ་གསོ་ཞིན་ན་དེ་ལས་བསམ་པ་ཕྱིན་ཅི་ལོག་འདི་ཏེ་དེ་ལས་སྐྱེ་འོང་མི་ཟེར། ཨ་ནི་འབདཝ་ད་ང་བཅས་ལུ་ཕྱིན་ཅི་ལོག་གི་ལྟ་བ་ཕྱིན་ཅི་ལོག་གི་བསམ་པ་རྣམ་རྟོག་ཨ་ནི་ཚུ་སྐྱེ་བའི་གི་རྒྱུ་འདི་ཏེ་གནས་ངན་ལེན་བག་ཆགས་འདི། བག་ཆགས་འདི་ཡར་གསོ་མི་འདི་ལུ་ཏེ་དེ་ལས་མཚན་མའི་མཚན་མ་ཟེར། ཏེ་གནས་ངན་ལེན་དང་མཚན་མ་ཟེར་མི་འདི་ཏེ་ཨ་ནི་སྦེ་གོ་དགོ་ཟེར། ད་ཨ་ནི་གཉིས་འདི་སྤང་བྱ་ཨིན་ཟེར། སྤང་བྱ་ཨ་ནི་ཕར་སྤང་ནི་གི་དོན་དག་ལས་གཉེན་པོ་རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པའི་གི་ཤེས་རབ་ལྷག་མཐོང་འདི་སྒོམ་དགོ་པས་ད། ད་རྣམ་པར་འབྱེད་རབ་ཏུ་རྣམ་པར་འབྱེད་ཟེརཝ་ད་ལུ་བརྟག་ཞིབ་དཔྱད་པའི་གི་སེམས་འབད་བཏུབ་པ། ད་ཅི་གོང་ལུ་བཤད་དོ་ཡོད་དོ་བཟུམ་སྦེ་ད་བརྟག་ཞིབ་དཔྱདཔ་ད་ལུ་ག་དེ་སྦེ་དཔྱད་ནི་ན་ཟེརཝ་ད་བརྟག་ཞིབ་དཔྱད་ས་གི་ཡུལ་འདི་ཇི་སྙེད་ཤེས་བྱའི་ཆོས་དང་ཇི་ལྟ་བའི་གི་ཏེ་དོན་ལུ་དཔྱད་ནི། དཔྱདཔ་ད་ལུ་ག་དེ་སྦེ་དཔྱད་ནི་སྨོ་ཟེརཝ་ད་ཆོས་ག་ཅི་ཨིན་ན་ཆོས་མིན་ག་ཅི་ཨིན་ན་དགེ་བ་ག་ཅི་ཨིན་ན་སྡིག་པ་ག་ཅི་ཨིན་ན་བཟང་པོ་ག་ཅི་ཨིན་ན་ངན་པ་ག་ཅི་ཨིན་ན་སྤང་བྱ་ག་ཨིན་ན་གཉེན་པོ་ག་ཨིན་ན་ཕན་པ་ག་ཅི་ཨིན་ན་གནོད་པ་ག་ཅི་ཨིན་ན་ཟེར་ཨ་ནི་སྦེ་སོ་སོ་རྣམ་པར་འབྱེད་པའི་གི་བློ་འདི་ལུ་ལྷག་མཐོང་ཤེས་རབ་ཟེར། རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པ་ཟེར། ད་གཉེན་པོ་རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པའི་གི་ཤེས་རབ་གཉིས་འདི་གིས་བརྟག་ཞིབ་ཨ་ནི་སྦེ་དཔྱད་པའི་སྒང་ལས་ དེ་ལས་ཁོང་གིས་ངོས་ཟིན་འོང་ནི་ཡོད་པས། ད་མ་ར་ཕྱིན་ཅི་ལོག་གི་རྣམ་རྟོག་ལྟ་བ་ངན་པ་ཉོན་མོངས་པའི་སེམས་རྣམ་པར་རྟོག་པ་དེ་ཚུ་ག་ར་ཏེ་རྣམ་རྟོག་རགས་པ་ཨིན། རྣམ་རྟོག་རགས་པ་ཨ་ནི་ཚུ་ག་ར་རྒྱུ་ག་ཅི་ལས་བྱུངམ་ཨིན་ན་ཟེར་བ་ཅིན་ཨ་ནི་ཚུ་ག་ར་ཏེ་འཁོར་བ་ཐོག་མ་མེད་པ་ལས་ཏེ་བག་ཆགས་གོམས་པའི་དབང་གིས་འབད་ཞིན་ན་ང་བཅས་ར་གི་སེམས་འདི་ལུ་ཏེ་སྒྲིབ་པ་བཟུམ་སྦེ་ཏེ་དེ་ལས་བག་ཆགས་ཅིག་ཏེ་ཡོད་པའི་རྒྱུ་ཨ་ནི་ལས་བྱུངམ་ཨིན་མས། ད་ཨ་ནི་ང་བཅས་ར་གི་སེམས་ལུ་ཡོད་པའི་གི་སྒྲིབ་པ་བཟུམ་མའི་གི་ཏེ་གནས་ངན་ལེན་གྱི་བག་ཆགས་འདི་ཏེ་ཡར་སོ་མི་འདི་ག་ཨིན་ན་ཟེར་བ་ཅིན་ཏེ་ཨ་ནི་ཕྱིན་ཅི་ལོག་ལུ་མངོན་པར་ཞེན་པའི་གི་བློ་མཚན་མའི་གི་རྣམ་རྟོག་འདི་ཨིན་མས་ཟེར་ཨ་ནི་སྦེ་ངོས་འཛིན་ཐོན་ནུག། དཔེ་ཅིག་བཞག་པ་ཅིན་ང་བཅས་ར་དང་པ་ར་ས་ནང་ལུ་སོན་ཅིག་ཡོདཔ་ནང་ལུ་སོན་འདི་ཡར་སྐྱེ་བཏགས་ཏེ་སྦེ་སོན་འདི་ལས་ལོ་ཐོག་འདི་སྐྱེ་དགོཔ་འདྲཝ་ཅིག་འབད་བ་ཅིན་སོན་འདི་ཡོད་པ་ཙམ་ཅིག་གིས་མི་བཏུབ། སོན་འདི་ལུ་ཏེ་ཆུ་ལུད་དྲོད་ཏེ་གཤེར་ཨ་ནི་ཚུ་ག་ར་མཐུན་རྐྱེན་ཨ་ནི་ཚུ་ཚང་དགོ་པས། མཐུན་རྐྱེན་ཨ་ནི་ཚངམ་ནང་ལུ་ས་ནང་ཡོད་པའི་སོན་འདི་དེ་ལས་ལོ་ཐོག་སྐྱེ་འོང་དོ་ཨིན་མས། ད་དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་ཕྱིན་ཅི་ལོག་གི་བསམ་པ་རྣམ་རྟོག་ཉོན་མོངས་པ་ཨ་ནི་ཚུ་ག་ར་སྐྱེ་བའི་གི་ས་བོན་བཟུམ་འདི་ཏེ་གནས་ངན་ལེན་ནི་ཨིན། ང་བཅས་རའི་སེམས་ལུ་ཡོད་པའི་གི་འཁོར་བ་ཐོག་མ་མེད་པ་ལས་བཞག་བཞག་པའི་གི་བག་ཆགས་ཏེ་གནས་ངན་ལེན་འདི་ཨིན། གནས་ངན་ལེན་དེ་ལས་ཕྱིན་ཅི་ལོག་གི་རྟོག་པ་འདི་སྐྱེ་དགོཔ་འདྲཝ་ཅིག་འབད་བ་ཅིན་དེ་གི་སྐྱེ་བའི་གི་ཐབས་ཆུ་ལུད་དྲོད་གཤེར་བཟུམ་འདི་མཚན་མའི་གི་རྣམ་རྟོག་འདི་ཨིན། ད་མཚན་མའི་རྣམ་རྟོག་འདི་གིས་ཕྱིན་ཅི་ལོག་ལུ་ད་མངོན་པར་ཞེན་ཞིན་ན་ཏེ་ཞེན་ཆགས་ཀྱི་སེམས་ཨ་ནི་ལས་བརྟེན་ཞིན་ན་སྦེ་དེ་ལས་གནས་ངན་ལེན་འདི་ཡར་སྐྱེ་བཏགས་ཏེ་སྦེ་ཏེ་ཕྱིན་ཅི་ལོག་གི་རྟོག་པ་འདི་ཚུ་སྐྱེ་འོངམ་ཨིན། ད་ཨ་ནི་ལྷག་མཐོང་ཤེས་རབ་འདི་གིས་སོ་སོ་རྣམ་པར་འབྱེད་རབ་ཏུ་རྣམ་པར་འབྱེད་འབད་བའི་སྒང་ལས་ཏེ་དེ་ཚུ་ག་ར་ཧ་གོ་འོང་མི་སྒང་ལས་ཏེ་ང་བཅས་ར་ལུ་སྡུག་བསྔལ་ཕོག། སྟབས་མ་བདེཝ་ཐོན། སྐྱིད་སྡུག་ཐོན། ཏེ་འཁོར་བ་ནང་ལུས་སྦེ་འབད་མི་ཚུ་ག་ར་ཕྱིན་ཅི་ལོག་གི་རྟོག་པ་འདི་ཨིན། ཕྱིན་ཅི་ལོག་གི་རྟོག་པ་འདི་རྒྱུ་ག་ཅི་ལས་བྱུངམ་སྨོ་ཟེར་བ་ཅིན་ཏེ་གནས་ངན་ལེན་འདི་ལས་བྱུངམ་ཨིན། གནས་ངན་ལེན་འདི་ལས་གནས་ངན་ལེན་འདི་ཡར་ཕྱིན་ཅི་ལོག་གི་རྟོག་པ་ལུ་ཏེ་ཡར་སྐྱེ་བཏགས་མི་འདི་ཨ་ནི་མཚན་མའི་རྣམ་རྟོག་འདི་ཨིན་ཟེར་ཨ་ནི་ཚུ་ངོས་ཟིན་ངོ་འཕྲོད་འོང་མི་སྒང་ལས་དེ་ལས་རང་བཞིན་གྱིས་ཏེ་མཚན་མའི་གི་རྟོག་པ་ཕར་ཞི། མཚན་མའི་རྟོག་པ་འདི་ཕར་ཞི། མཚན་མའི་རྟོག་པ་འདི་ཟད་འགྱོ་བའི་སྒང་ལས་ཏེ་གནས་ངན་ལེན་འདི་ནུས་པ་མེད་པར་ཏེ་གནས་ངན་ལེན་འདི་ཟད་ཀྱི་ཡར་འགྱོ། ད་གནས་ངན་ལེན་དང་མཚན་མ་ཨ་ནི་གི་གཉེན་པོ་སྦེ་རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པ་འདི་ཉེ་བར་བླངས་ཏེ་སྦེ་ཉམས་ལེན་འབད་དེ་སྦེ་ཏེ་རྒྱུ་གནས་ངན་ལེན་དང་མཚན་མ་འདི་ར་ཕར་སྤངས་ཚར་བའི་སྒང་ལས་ཏེ་རྒྱུ་མེད་པའི་འབྲས་བུ་འབྱུང་ར་མི་འབྱུང་མས། ཏེ་དེ་གི་འབྲས་བུ་འདི་ག་ཅི་སྨོ་ཟེར་བ་ཅིན་དེ་གི་འབྲས་བུ་འདི་ཕྱིན་ཅི་ལོག་འདི་ཨིན། ད་ཨ་ནི་འབདཝ་ད་ཏེ་རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པའི་གི་ལྷག་མཐོང་འདི་གིས་གཙོ་བོ་འདི་ཕྱིན་ཅི་ལོག་འདི་སྤང་ནི་ཨིན་ཟེར། དེ་ལས་ལྷག་མཐོང་གི་སྒོམ་ཐབས་གསུམ་པ་དང་བཞི་པ་འདི་ཡོངས་སུ་རྟོག་པར་བྱེད་པ་ཡོངས་སུ་དཔྱོད་པར་བྱེད་པ་ཟེར་སླབ་ཨིན། ད་ཡོངས་སུ་རྟོག་ཟེར་བ་ཅིན་ད་ག་ཅི་རྟོག་འོང་སྨོ་ཟེར་བའི་སྒང་ལས་ཏེ་རྣམ་པར་འབྱེད་པ་དང་རབ་ཏུ་རྣམ་པར་འབྱེད་པའི་གི་ལྷག་མཐོང་འདི་གིས་ཕྱིན་ཅི་ལོག་འདི་ཕར་སྤང་སྟེ་འབད། ད་ཕྱིན་ཅི་ལོག་ཕར་སྤང་མི་སྒང་ལས་ཕྱིན་ཅི་མ་ལོག་པའི་གི་དོན་འདི་རྟོགས་འོང་མི་ད། ད་ཨ་ནི་ཕྱིན་ཅི་མ་ལོག་པའི་གི་དོན་འདི་རྟོགས་མི་འདི་ལུ་ཏེ་ཡོངས་སུ་རྟོག་པར་བྱེད་པ་ཟེར། ད་ཡོངས་སུ་རྟོག་པའི་གི་ལྷག་མཐོང་འདི་གི་སྐབས་ནང་ལུ་ཕྱིན་ཅི་མ་ལོག་པའི་དོན་འདི་རྟོགས་ནི་འདི་རྟོགས་དོ་སྨོ། རྟོགས་ཏེ་འབད་ས་ཅིག་རུང་འདི་ད་ལྟོ་ཕྱིན་ཅི་མ་ལོག་པའི་ཡང་དག་པའི་གི་དོན་འདི་རྟོགས་ཚརཝ་ཅིག་ར་ཁོ་བརྟན་ཏོག་ཏོ་ཅིག་མི་འོང་མས། འདི་ལུ་གོམས་ཆ་ཅིག་མ་ཐོབ་པས། ཏེ་ཨ་ནི་ཏེ་ཕྱིན་ཅི་མ་ལོག་པའི་གི་དོན་འདི་རྟོགསཔ་ནང་ལུ་ཨ་ནི་རྟོགས་པའི་གི་ཤེས་རབ་འདི་ལུ་ལྷག་མཐོང་འདི་ལུ་ཡོངས་སུ་རྟོག་པར་བྱེད་པ་ཟེར། ད་ཡོངས་སུ་རྟོག་པའི་གི་དོན་ཕྱིན་ཅི་མ་ལོག་པ་ཡང་དག་པའི་གི་དོན་འདི་ཏེ་བརྟན་ཏོག་ཏོ་ཅིག་བཟོ་ནི་གི་དོན་དག་ལས་ལྷག་མཐོང་ཤེས་རབ་འདི་གིས་རྒྱུན་ཆགས་སྦེ་ཏེ་དེ་ལུ་གོམས་ཆ་བཟོ་ནི། དེ་ལུ་གོམས་ཆ་བཟོ་ཞིན་ན་ཏེ་ཡང་དག་པའི་གི་དོན་འདི་ཏེ་ཕྱིན་ཅི་མ་ལོག་པ་ཡང་དག་པའི་གི་དོན་འདི་ལུ་སེམས་ཉེ་བར་བླང་། སེམས་མཉམ་པར་བཞག་ཞིནམ་ལས་ཏེ་དེ་གི་དོན་འདི་ལུ་ཏེ་ལྷག་མཐོང་ཤེས་རབ་འདི་གིས་ཏེ་གོམས་འདྲིས་བཟོ་སྟེ་སྦེ་འབདཝ་ད་ད་ཨ་ནི་ཡང་ཕྱིན་ཅི་མ་ལོག་པ་ཡང་དག་པའི་གི་དོན་འདི་གི་ཉམས་རྟོགས་འདི་བརྟན་ཏོག་ཏོ་ཅིག་བཟོ་ནི་ཡོད་པས། ཨ་ནི་ལུ་ཡོངས་སུ་གཅོད་པར་བྱེད་པ་ཟེར། དོན་དུ་ཡོངས་སུ་རྟོག་པ་དང་ཡོངས་སུ་གཅོད་པ་ཟེར་མི་འདི་གཉིས་ཆ་ར་ཏེ་ཕྱིན་ཅི་མ་ལོག་པ་ཡང་དག་པའི་དོན་རྟོགས་མི་འདི་ཡོངས་སུ་རྟོག་པ་ཟེར། དེ་ལུ་ཕྲ་ཞིང་ཕྲ་བ་ལས་འབད་ཞིནམ་ལས་ཏེ་དེ་གི་དོན་ཡོངས་སུ་གཅོད་དེ་སྦེ་ཏེ་དེ་ལས་དེ་གི་དོན་རྟོགས། ཏེ་ཉམས་རྟོགས་འདི་ཏེ་བརྟན་ཏོག་ཏོ་སྦེ་ཏེ་སྐྱེ་འོང་མི་འདི་ལུ་ཏེ་ཡོངས་སུ་གཅོད་པ་ཟེར། ཏེ་ཡོངས་སུ་རྟོག་པ་དང་གཅོད་པ་ཟེར་མི་འདི་ཏེ་རགས་པར་རྟོག་ཞིབ་མོར་གཅོད་ཟེར་སླབ་དོ་བ། རྟོག་ཟེར་མི་འདི་གིས་ཏེ་ཡང་དག་པའི་གི་དོན་འདི་རྟོགས་ནི་རྟོགས་དཔ་སྨོ། རྟོགས་པ་ཙམ་ཅིག་མ་གཏོགས་ཅིག་པོ་ལུ་དེ་གི་ཏེ་ཉམས་རྟོགས་འདི་ལུ་མཐའ་ཆོདཔ་ཅིག་མ་སོང་། ཏེ་ཡོངས་སུ་གཅོད་པར་བྱེད་ཟེར་གང་ལས་ཞིབ་མོར་གཅོད་དེ་སྦེ་དེ་གི་དོན་འདི་ཕྲ་ཞིང་ཕྲ་བ་ལས་སྦེ་ཏེ་དེ་ལས་གཅོད་དེ་སྦེ་ཏེ་དེ་བརྟན་ཏོག་ཏོ་བཟོ་སྦེ་སྦེ་ཨ་ནི་ལུ་ཡོངས་སུ་གཅོད་པར་བྱེད་པ་ཟེར། ཡོངས་སུ་གཅོད་པའི་གི་ལྷག་མཐོང་འདི་གི་སྐབས་ནང་ལས་ཕྱིན་ཅི་མ་ལོག་པ་ཡང་དག་པའི་དོན་འདི་ལུ་ངེས་ཤེས་འདྲོངས་མི་དེ་ག་ལས། ད་ཕྱིན་ཅི་མ་ལོག་པ་ཡང་དག་པའི་དོན་འདི་ལུ་ངེས་ཤེས་འདྲོངས་ཏེ་འབད་ས་ཅིག་རུང་ཏེ་ལུས་སེམས་ཤིན་ཏུ་སྦྱངས་པ་ཐོབ་དང་མ་ཐོབ་ཀྱི་ཁྱད་པར་གྱིས་འབད་ཞིནམ་ལས་ལྷག་མཐོང་རྗེས་སུ་མཐུན་པ་དང་ལྷག་མཐོང་དངོས་ཟེར་ཨ་ནི་སྦེ་བཞག་ནི་ཡོད། ད་ལྷག་མཐོང་རྗེས་སུ་མཐུན་པ་ཟེར་མི་འདི་ལྷག་མཐོང་དངོས་གཞི་མ་ཐོབ་པར་ལྷག་མཐོང་དངོས་གཞི་དང་ཆ་འདྲ་བ་ཅིག་ཐོབ་པའི་གི་དོན་དག་ཨིན། ཏེ་ལུས་དང་སེམས་ཤིན་ཏུ་སྦྱངས་པ་མ་ཐོབ་ཟེར་མི་འདི་ང་བཅས་ར་ལུས་སྐྱིལ་ཀྲུང་བསྐྱེད་དེ་སྦེ་ཡུན་རིངམོ་སྦེ་ར་སྡོད་མ་ཚུགས། སེམས་འདི་མཉམ་པར་བཞག་སྟེ་ཡུན་རིངམོ་སྦེ་སྡོད་མ་ཚུགས་པར་དེ་གི་གོམས་ཆ་ཅིག་མ་ཐོབ་ན་ལུ་ལུས་སེམས་ཤིན་ཏུ་སྦྱངས་པ་མ་སྐྱེཝ་ཟེར་སླབ་ཨིན། ཨ་ནི་གི་སྐབས་སུ་ལུ་ཏེ་ཕྱིན་ཅི་མ་ལོག་པ་ཡང་དག་པའི་དོན་མཐོང་སྟེ་འབད་རུང་དེ་ལྷག་མཐོང་རྗེས་སུ་མཐུན་པ་ཨིན་ཟེར། ད་ལུས་སེམས་ཤིན་ཏུ་སྦྱངས་པ་ཐོབ་ཟེར་མི་འདི་ལུས་འདི་སྐྱིལ་ཀྲུང་བསྐྱེད་དེ་སྦེ་དུས་ཡུན་རིངམོ་ག་དེམ་ཅིག་སྡོད་དེ་འབད་ས་ཅིག་རུང་སུན་ནི་མེད་ངལ་ནི་མེད་པར་སྡོད་ཚུགསཔ་ཅིག། སེམས་འདི་མཉམ་པར་བཞག་སྟེ་སྦེ་ག་དེམ་ཅིག་ཡུན་རིངམོ་སྡོད་དེ་འབད་ས་ཅིག་རུང་དེ་ལུ་ཏེ་སུན་ནི་མེད་ངལ་ནི་མེད་པར་ཏེ་དེ་ལས་སྡོད་ཚུགས་པའི་གི་ཏེ་ནུས་པ་ཅིག་ཐོབ་ནི་ཡོད། ཨ་ནི་སྒང་ལས་ལུས་སེམས་ཤིན་ཏུ་སྦྱངས་པ་ཐོབ་ཟེར་སླབ་ཨིན། ད་ཨ་ནི་ལུས་སེམས་ཤིན་ཏུ་སྦྱངས་པ་ཐོབ་སྟེ་སྦེ་འོང་མི་སྒང་ལས་འབདན་ཏེ་ལྷག་མཐོང་ཟེར་ཨ་ནི་སྦེ་བཞག་པས།